སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ཨོསི་ཊྲེ་ལི་ཡ་གི་ས་གནས་པརཐ་ལུ་ཁམས་གསུམ་ཟིལ་གནོན་གྲུབ་པའི་གི་ལྷ་ཁང་བཞེངས་ནི་གི་དོན་ལས་ཨོསི་ཊྲེ་ལི་ཡ་གི་ཌོ་ལར་21000་གནང་ཡོདཔ་ད་མ་དངུལ་འདི་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་འབུམ་11་དེ་ཅིག་གི་རྩིས་ཨིན་མས། དེ་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ལྷ་ཁང་བཞེངས་ནི་གི་མ་དངུལ་བསྡུ་ནི་གི་དོན་ལས་རྒྱུན་ཤོག་གི་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན་པས། དེ་ད་རུང་སློབ་དཔོན་གྱིས་པརཐ་ལུ་གཞུང་གི་སློབ་གྲྭ་ཆུང་བ་ཅིག་ནང་ལུ་འབྲུག་པའི་གི་སློབ་ཕྲུག་ལེ་ཤ་ཡོད་ས་ལུ་རྫོང་ཁ་སློབ་སྟོན་གྱི་ཆོས་ཚན་ཅིག་སྒོ་འབྱེད་གནང་ཡོདཔ་ཨིན་པས། དེ་ཡོན་ཏན་སློབ་དཔོན་ད་རེས་ཨོསི་ཊྲེ་ལི་ཡ་ལུ་གཞུང་དོན་གྱི་གཟིགས་སྐོར་གནང་དོ་ཡོདཔ་ད་སློབ་དཔོན་གྱིས་པརཐ་དང་བྲིས་བེན་དེ་ལས་ཀེན་བེ་ར་དང་སིཌ་ནི་དེ་བཟུམ་སྦེ་མེལ་བོརན་ལུ་ཡོད་པའི་གི་འབྲུགཔ་འདི་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། འཕྲལ་ཁམས་ཅིག་གི་ཞིབ་འཇུག་དང་འཁྲིལཝ་ད་ལུ་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་ལོ་ཐོག་དང་སྒོ་ནོར་སེམས་ཅན་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་འདི་སྤྱི་ལོ་1990་གོ་གྲངས་དང་ཕྱདཔ་ད་ལུ་50%་དེ་ཅིག་གིས་ར་ཡར་སེང་སོང་ཡོདཔ་སྦེ་བཀོད་ནུག། དེ་ད་རུང་ཞིབ་འཇུག་ཅིག་ནང་ལུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་ལས་བརྟེན་ཏེ་སྦེ་སྒོ་ནོར་གྱི་ལཱ་འབད་མི་གི་མི་སེར་འདི་ཚུ་གི་འོང་འབབ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། དེ་ཞིབ་འཇུག་འདི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་དེའི་སྐོར་ལས་འཕྲལ་ཁམས་ཅིག་ཁར་ལུ་རྫོང་ཁག་གསུམ་ནང་ལུ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་དང་ཞི་གཡོགཔ་འདི་ཚུ་ལས་གསལ་ཞུ་འབད་ཡོདཔ་ཨིན་པས། ཞིབ་འཇུག་དང་པམ་འདི་ལོ་བི་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་མཁས་དབང་གི་ཤེས་ཡོན་སྦྱང་མི་ཚེ་རིང་བཟང་མོ་གིས་འགོ་འདྲེན་འཐབ་ཡོདཔ་ད་མོ་གིས་རི་དྭགས་སེམས་ཅན་གྱི་གནོད་པ་ལས་བརྟེན་སོ་ནམ་པ་ཚུ་ལུ་དངུལ་འབྲེལ་གྱི་སྟབས་མ་བདེཝ་ཐོན་དོ་ཡོད་མི་གི་སྐོར་ལས་ཞིབ་འཚོལ་འབད་ནུག། མོ་གིས་ཞིབ་འཚོལ་འདི་སྤྱི་ལོ་2022་ལས་ན་ཧིང་ཚུན་འབད་ཡོདཔ་ད་དེའི་ནང་རི་དྭགས་སེམས་ཅན་ག་ཅི་གིས་ར་གནོདཔ་བཀལཝ་ཨིན་ན་དང་སོ་ནམ་པ་ཚུ་ལུ་གྱོང་ག་དེ་སྦེ་ར་ཕོགཔ་ཨིན་ན་དེ་ལས་དེ་གི་ཐབས་ལམ་བཏོན་དགོ་མི་ཚུ་ལུ་གཙོ་བོ་བཏོན་ནུག། ཞིབ་འཇུག་འདི་ཡང་མགར་ས་ལ་ཡ་རྒེད་འོག་དང་སྤུ་ན་ཁ་དཀར་སྦི་ས་རྒེད་འོག་དེ་ལས་དབང་འདུས་སྒང་སྟེང་དང་ཕོབ་སྦྱིས་རྒེད་འོག་ཚུ་ནང་འགོ་འདྲེན་འཐབ་ནུག། ཏེ་ཞིབ་འཇུག་དང་འཁྲིལཝ་ད་ལོ་ཐོག་ཚུ་གུ་གནོདཔ་བཀལ་མི་རི་དྭགས་སེམས་ཅན་ཚུ་ལས་གཙོ་བོ་ར་རི་ཕག་དང་སྤྱ་ཚུ་ཨིནམ་ད་དེ་ཡང་མང་སུ་ཅིག་བྱ་དང་ཚོད་བསྲེ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཧེ་མ་90་གོ་གྲངས་ཀྱི་ཞིབ་འཚོལ་ཅིག་ལུ་བལྟ་སྟེ་འབད་བ་ཅིན་འདི་ད་བརྒྱ་ཆ་ལས་འབད་བ་ཅིན་18་དེ་ཅིག་འདི་གྱོང་ཕོག་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་བལྟ་འབད་བ་ཅིན་འདི་27་ལགས། བརྒྱ་ཆ་ལས་འབད་བ་ཅིན་27་དེ་ཅིག་གྱོང་སྦེ་བྱུང་ས་མཐོངམ་ད་འདི་ད་ཧེ་མ་དང་ཕྱདཔ་ད་འདི་ད་ལྟོ་ཨ་ཙི་མང་སུ་ཅིག་སྦེ་ར་དཀའ་ངལ་བྱུང་དོ་ཡོདཔ་ད་གནོད་པ་ཡོད་དོ་བཟུམ་སྦེ་དེ་ལས་གྱོང་མང་སྦེ་ཡོད་དོ་བཟུམ་སྦེ་བྱུངམ་ལགས། ད་རུང་མོ་གིས་སླབ་མིའི་ནང་ལོ་ཐོག་ཚུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ལས་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོཔ་འདུག་ཟེར་ཨིན་མས། མ་དངུལ་ཅིག་མེད་པ་ཅིན་ད་ཁོང་ར་གི་གོང་འཕེལ་འགྱོ་ནི་ཡར་རྒྱས་གོང་འཕེལ་བཏང་ནི་ད་ཁོང་ར་གི་མི་སྡེ་ནང་ལུ་ཡར་རྒྱས་གོང་འཕེལ་བཏང་ནི་ལུ་ཡང་ད་ཐོ་ཕོག་ཟེར་མནོཝ་མས་ལགས། ཏེ་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་དཀའ་ངལ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་ལགས། ལ་ལུ་གིས་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་གཞན་ཤོས་ཅིག་འགྱོ་ནི་ད་དེ་ལས་སོ་ནམ་གྱི་ལཱ་བཀོ་བཞག་སྦེ་དེ་ལས་ཕྱི་ཁ་ལས་ཕར་འགྱོ་མི་སྨོ་ལགས་མང་སུ་ཅིག་ཐོན་ནི། དེ་ལས་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་ལཱ་འབད་ལས་མི་མ་ལང་པའི་དཀའ་ངལ་དང་དེ་བཟུམ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོཝ་མས་ལགས། ཞིབ་འཇུག་གཉིས་པམ་འདི་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཞིབ་འཚོལ་པ་ཚེ་རིང་དབྱངས་སྒྲོན་གྱིས་འགོ་འདྲེན་འཐབ་ཡོདཔ་ད་དེའི་ནང་དབང་འདུས་སྒང་སྟེང་དང་ཕོབ་སྦྱིས་ལུ་རི་དྭགས་སེམས་ཅན་ཚུ་གིས་གནོད་པ་སྦོམ་སྦེ་ར་བཀལ་དོ་ཡོདཔ་སྦེ་བཀོད་ནུག། ཏེ་ཞིབ་འཚོལ་དང་འཁྲིལཝ་ད་སྤྱི་ལོ་2023ལུ་ར་འཕརཝ་དང་བསྡོམས་དེ་ལས་སྟག་ཚུ་བརྩིས་ཏེ་རི་དྭགས་སེམས་ཅན་ཚུ་གིས་སྒོ་ནོར་སེམས་ཅན་1200དེ་ཅིག་ལུ་གནོདཔ་བཀལ་ཏེ་ཡོདཔ་ད་དེའི་ནང་མང་ཤོས་ཅིག་སྟག་དང་ནོར་ཚུ་ཚུད་དེ་ཡོདཔ་ཨིན་མས། ད་རུང་སྤྱང་ཁྱི་ཚུ་གིས་ཡང་སྒོ་ནོར་སེམས་ཅན་ལུ་གནོདཔ་བཀལ་དོ་ཡོདཔ་ཨིན་མས། 2023གྱི་ལོ་ནང་ལུ་ང་བཅས་ཀྱིས་གྱངས་ཁ་རྐྱབ་བལྟཝ་ད་ལུ་སྒོ་ནོར་རྟ་ལུག་ནོར་ཨ་ནི་ཚུ་ག་ར་རྩིས་ར་900ལྷག་སོང་ནུག་པ་ལགས། དེ་ལས་རོ་ཁྱི་བྱི་ལི་ཨ་ནི་ཚུ་ག་ར་བསྡོམས་ད་200ལྷག་སོང་ནུག་པ་ལགས། ཏེ་ཨ་ནི་ཚུ་ག་ར་རྩིས་བསྡོམས་བལྟཝ་ད་ལུ་ད་ལྟོ་ང་བཅས་ཀྱི་རྩིས་ཁྲ་ནང་འདི་1188ཐོན་ཏེ་ལགས། ལོ་གཅིག་ནང་ར་ཨ་ནེམ་ཅིག་ཡར་སོང་ནུག་པ་ལགས། མོ་གིས་སླབ་མིའི་ནང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོད་རུང་གི་ཐེ་བྱིན་ནི་གི་ལམ་ལུགས་ལེགས་ཤོམ་ཅིག་མེདཔ་ལས་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་མས་ཟེར་བཤད་ཅི། ཏེ་ཞིབ་འཇུག་གཉིས་པ་འདི་དང་ཞིབ་འཚོལ་གྱི་སྐབས་བསམ་འཆར་བསྡུ་ལེན་འབད་ཡོད་མི་ཚུ་གཞུང་ལུ་ཕུལ་ནི་ཨིན་མས། ཞིབ་འཚོལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དཔལ་འབྱོར་དང་མི་སྡེ་ལས་ཁུངས་ཀྱི་སྙན་ཞུ་ཅིག་བཏོན་མི་དང་འཁྲིལཝ་ད་འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེད་པའི་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་ག་མིན་འདུག་ཟེར་ཨིན་མས། དེ་ལས་ཁོང་འདི་གིས་འབྲུག་དང་ལའོསི་དེ་ལས་མོ་རི་ཤཱས་དང་སེ་ནེ་གཱལ་ལུ་མི་དམངས་གཙུག་སྡེ་ནང་ལུ་འགོ་ཁྲིདཔ་ཨམ་སྲུ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཞིབ་འཇུག་འདི་ཚུ་འབདཝ་ཨིན་མས། ཏེ་སྙན་ཞུ་འདི་ནང་ལུ་རྒྱལ་ཁབ་འདི་ཚུ་ནང་ལུ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་གི་གྱངས་ཁ་འདི་ཉུང་ར་ཉུང་སྦེ་ཟེར་བཀོད་ཡོདཔ་ཨིན་པས། སྙན་ཞུ་འདི་ནང་འབྲུག་ལུ་ཕ་མའི་ངལ་གསོ་དང་ལཱ་འབད་དགོ་དེ་སྦེ་དུས་ཚོད་ཚུ་མ་གཏོགས་སྲིད་བྱུས་ཚུ་མང་ཤོས་ཅིག་ར་ཕོ་མོའི་བར་ན་དབྱེ་བ་མེདཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་འདི་གིས་ཕའི་ངལ་གསོ་ཡར་སེང་འབད་དགོཔ་དང་ཨ་པ་ཚུ་གི་དོན་ལུ་ལཱ་འབད་དགོ་དེ་སྦེ་དུས་ཚོད་ཚུ་དེ་འཐབ་སྒྲིག་དགོཔ་ཡོདཔ་སྦེ་བཀོད་ནུག། དེ་ལས་ལཱ་འབད་ས་ལུ་ཨ་ལོའི་གཅེས་སྐྱོང་གི་མཐུན་རྐྱེན་ཚུ་དགོཔ་དང་ལཱ་ཚུ་ཁྱིམ་ནང་ལས་འབད་ནིའི་ཐབས་ལམ་ཚུ་ཡང་སྒྲིག་དགོཔ་འདུག་ཟེར་ཨིན་མས། དེ་གུ་གཡོག་ནང་བཙུགས་ནི་གི་སྲིད་བྱུས་དང་ལམ་ལུགས་ཚུ་ནང་ཨམ་སྲུའི་ངོ་ཚབ་ཀྱི་དགོངས་དོན་ཚུ་མིན་འདུག་ཟེར་ཨིན་མས། ཏེ་གྲོས་ཐག་བཅད་ནིའི་ཚོགས་པ་དཔེར་ན་མི་སྟོབས་ཚོགས་ཆུང་དང་གདམ་ཁ་གི་ཚོགས་ཆུང་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་ཉུང་ར་ཉུང་སྦེ་ཟེར་ཨིན་མས། སྙན་ཞུ་འདི་ནང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་བཟུམ་མའི་ལས་སྡེ་ཚུ་ལུ་ཐོན་ཁུངས་མ་ལང་མི་དང་ཁྱད་རིག་གི་ལྕོགས་གྲུབ་ཚད་ཅིག་ར་ཨིནམ་དེ་ལས་རང་སྐྱོང་གི་དབང་ཚད་མེད་མི་ལུ་བརྟེན་ལཱ་ཆོད་བཏོན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་གུ་ལཱ་ས་ལུ་སྡུག་སྦྱོང་དང་བརྙས་བཅོས་འབད་ནི་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ད་གནད་དོན་འདི་ཚུ་སྙན་ཞུ་འབད་སའི་ཐབས་ལམ་ག་མེདཔ་ལས་ཨམ་སྲུ་ཚུ་གདོང་ཁར་འཐོན་མ་ཚུགས་པར་ཡོདཔ་སྦེ་བཀོད་ནུག། དེ་གིས་མ་ཚད་མི་སྡེ་ནང་འགོ་ཁྲིད་པའི་ལཱ་འདི་ཕོ་སྐྱེས་ཚུ་གི་དོན་ལུ་ཨིན་ཟེར་བའི་མནོ་ལུགས་ཡོད་མི་དེ་གིས་ཡང་ཨམ་སྲུ་ཚུ་འགོ་ཁྲིད་པའི་གོ་གནས་ཁར་དཔའ་བཅམ་ནི་གི་སེམས་ཤུགས་མེདཔ་ཐལ་ཏེ་འདུག་ཟེར་ཨིན་མས། དེ་འབདཝ་ལས་སྙན་ཞུ་འདི་ནང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་དགོཔ་དང་ཕོ་མོའི་དབྱེ་བ་གི་ཐབས་ལམ་ཚུ་གི་སྐོར་ལས་མཉམ་འབྲེལ་ལེགས་ཤོམ་འབད་དགོཔ་འདི་ཁག་ཆེ་བས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་གི་རྒཔོ་གིས་དུས་མིན་བཙག་འཐུ་འགོ་འདྲེན་འཐབ་པའི་གི་སྐབས་ལུ་ནཱ་སྦྱིས་རྒེད་འོག་ལས་སྐྱེས་ལོ་32ལང་མི་ཀུན་བཟང་ཆོས་སྒྲོན་འདི་རྒཔོ་སྦེ་བཙག་འཐུ་འབད་ཡོདཔ་ཨིན་པས། ཏེ་མོ་ར་ཀྲོང་གསར་རྫོང་ཁག་ནང་ལུ་རྒཔོ་ཨམ་སྲུ་གཉིས་ཡོད་མི་གི་གྲས་ལས་གཅིག་ཨིན་པས། ཏེ་མོ་གིས་ཚོགས་རྒྱན་བསྡོམས་860ཡོད་ས་ལས་244ཐོབ་ཡོདཔ་ཨིན་པས། ཏེ་རྒཔོ་གི་གོ་གནས་ཀྱི་དོན་ལས་ཀུན་བཟང་ཆོས་སྒྲོན་བརྩིས་ཏེ་སྦེ་འདེམས་ངོ་བཞི་གིས་དོ་འགྲན་འབད་ཡོདཔ་ཨིན་པས། ཏེ་དུས་མིན་བཙག་འཐུ་དེ་ཧེ་མའི་གི་རྒཔོ་དེ་མི་མང་གི་མ་དངུལ་ཚུལ་མིན་སྤྱོད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་གི་ཟླཝ་ནང་ལུ་བཙོན་ཁྲིམས་ཀྱི་འཁྲུན་ཆོད་གནང་བའི་གི་ཤུལ་ལས་འགོ་འདྲེན་འཐབ་ཡོདཔ་ཨིན་པས། དགེ་ལེགས་ཕུག་ལུ་སྐྱེས་ལོ་59ལང་མི་གླ་འཁོར་དེད་གཡོགཔ་སྟོབས་རྒྱས་ཟེར་མི་ཅིག་གིས་ཁོ་གི་གླ་འཁོར་ནང་འགྱོ་མི་གི་འགྲུལ་པ་ཅིག་གིས་ཕད་ཅུང་ཏི་རུ་ལྟེམ་ཏེ་ཡོད་མི་ཅིག་ཁོ་གི་སྣུམ་འཁོར་ནང་ལུས་ཡོད་མི་དེ་སྤྲོད་ཡོདཔ་ལས་མི་དེ་ཚུ་གིས་རྗེས་སུ་ཡི་རང་དེ་ཚུ་ཡོདཔ་སྦེ་སླབ་དོ་ཡོདཔ་ཨིན་པས། ཏེ་སྟོབས་རྒྱས་ཀྱིས་ཕད་ཅུང་དེ་ཁོ་ར་སྣུམ་འཁོར་ཅོག་ཁ་ཅིག་ནང་ལུ་སྡོདཔ་ད་མཐོང་ཡི་ཟེར་ཨིན་མས། ཏེ་ཁོ་གིས་ཧེ་མ་ཚར་གཅིག་ཕད་ཅུང་དེ་ནང་ལུ་ག་ཅི་ཡོདཔ་ཨིན་ན་མ་བལྟ་བར་བཞག་ཡི་ཟེར་ཨིན་མས། ཨིན་རུང་ཏེ་དེ་རུ་ཡོད་མི་གི་ཕད་ཅུང་ཅིག་གླ་འཁོར་ཅིག་ནང་ལུ་ལུས་ཡོད་པའི་གི་སྐོར་ལས་ཁོ་གི་ཆ་རོགས་ཀྱིས་སླབ་པའི་གི་ཤུལ་ལུ་ཁོ་གི་ཕད་ཅུང་འདི་ཁྲིམས་སྲུང་ཡིག་ཚང་ནང་ལུ་བསྐྱལ་ཡི་ཟེར་བཤད་ཅི། ཏེ་ཕད་ཅུང་འདི་ནང་ལུ་བསྡོམས་ཀྱིས་དངུལ་ཀྱང་170,000ལྷགཔ་ཅིག་གི་རྩིས་ཡོདཔ་སྦེ་མཐོང་ནུག། དེ་ལས་བརྟག་ཞིབ་འབད་དགོཔ་འདི་ཚུ་ག་ར་འབད་ཚར་བའི་གི་ཤུལ་ལུ་ཏི་རུ་འདི་ཁ་ཙ་ཇོ་བདག་ཁོ་ར་ལུ་བྱིན་ཡོདཔ་ཨིན་པས། ཏེ་ཏི་རུ་གི་ཇོ་བདག་འདི་གསར་སྤང་འཇིགས་མེད་ཆོས་གླིང་ལུ་སྡོད་མི་ཅིག་ཨིནམ་ད་ཁོ་ར་ལོག་ཆས་བཏང་ནི་གི་དོན་ལས་དགེ་ལེགས་ཕུག་ཁྲོམ་ཁ་ལུ་ཉོ་ཚོང་རྐྱབ་པར་འགྱོཝ་ད་ལུ་ཕད་ཅུང་འདི་གླ་འཁོར་ནང་ལུས་སོཔ་ཨིན་མས། འཆར་སའི་གླུ་ག་ཧབ་ཆུ་ཅིག་འཐེན་ནི་ལགས། ད་ཨ་ནི་བེག་ཅིག་ཊེག་སི་ཨ་ནི་ཅིག་ནང་ཡར་ཡར་ཅིག་ལུ་ཡར་སོ་མ་ཐོབ། ད་ཊེག་སི་ནང་ལམ་ར་མིན་སླབ་མི་མིན་འདུག། ཏེ་ཏི་རུ་ཨ་ནི་ཅིག་ཡོད་ཟེར་ཧབ་ཆུ་ཅིག་སླབ་སྡོདཔ་ལགས། དེ་ལས་ལོག་ང་བཅས་ཨ་ནི་ཊེག་སི་གི་གུ་རུབ་ཅིག་ད་ནི་ཚོགས་པ་གིས་སླབ་སྟེ། ཏེ་ང་ཆ་ཚུ་སླབ་ཨིན། ཝའི་དེ་སྦེ་ངེའི་ནང་ག་རི་ནང་བེག་ཅིག་འདུག་ཟེར་ཏེ་ང་སླབ་ཅི་པ་ལགས། ཏེ་སླབ་འབདཝ་ད་ཏེ་སླབ་དེ་མ་འདུག་ལགས། ཏེ་ལོག་ང་གིས་ཚོགས་པ་ལུ་བརྒྱུད་འཕྲིན་ཕུལ་འབདཝ་ད་ཏེ་ཚོགས་པ་གིས་སླབ་སྟེ་ཏི་རུ་180,000ཡོད་ཟེར་སླབ་སྟེ། ཏེ་འབདཝ་ད་ཁྱོད་ར་གཅིག་གིས་སྦེ་བལྟ་མ་ད་ཏེ་ཆ་རོགས་འདི་ཚུ་འཁྱིད་ཞིནམ་ལས་ཏེ་ཏི་རུ་འདི་ག་དེམ་ཅིག་འདུག་ག་གྱངས་རྐྱབ་བལྟ་ཟེར་སླབ་སྡོདཔ་ལགས། ཏེ་ད་ང་ནཱ་ལས་ཆ་རོགས་འདི་ཚུ་ང་བཅས་ཆ་རོགས་དག་པ་ཅིག་སླབ། ཏེ་ཆ་རོགས་ཀྱིས་ཨ་ནཱ་བལྟཝ་ད་ཏི་རུ་ཡང་འདུག། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་12པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགེ་བའི་གི་གསུང་རབ་ལྷག་ནི་དང་ཚོགས་འཁོར་བསྐོར་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། འདི་དང་གཅིག་ཁར་ལུ་མནའམ་གཏོང་ལེན་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཕྱྭ་འགུགས་གཡང་ལེན་འབད་ནི་དང་ཆོས་བཤད་ནི་དགེ་བའི་གི་གསུང་རབ་ལྷག་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་བང་རྩིས་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ལོ་ན་ཕོགཔ་ལས་ཏེ་འདི་ནང་ལུ་ཡང་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ལྷ་སྲུང་གསོལ་ནི་དང་རྒྱུ་ནོར་ཕྱི་ཁར་བཙོང་ནི་དེ་བཟུམ་སྦེ་ཀླུའི་བུམ་གཏེར་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11་མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རིགས་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རིགས་མཐོང་པ་ཅིན་རང་སོའི་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུལ་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3་པའི་སྤྱི་ཚེས་1་ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284་དང་325116་དེ་ལས་325118་དང་322694་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9་ལུ་ལཱ་འགོ་བཙུགས་ཏེ་སྐར་མ་20་གི་ཤུལ་ལས་མཇུག་སྒྲིལ་འབད་ནི། ཉི་མ་ཆུ་ཚོད་1་ལས་2་ཚུན་ལྟོ་ཡི་དུས་ཚོད་ཨིནམ་ད་དེ་ལས་ཉི་མ་ཆུ་ཚོད་2་ལས་ལོག་ལཱ་འགོ་བཙུགས་ཏེ་སྐར་མ་20་གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6་ལས་ནུབ་མོ་ཆུ་ཚོད་12་ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་ཨིན་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2་པའི་སྤྱི་ཚེས་27་ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000་དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2་པའི་སྤྱི་ཚེས་20་གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་གྱི་འཛིན་སྐྱོང་པ་དང་མཉམ་17619998་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015་མའི་དོན་ཚན་16་དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2་པའི་སྤྱི་ཚེས་28་ལས་སྤྱི་ཟླ་3་པའི་སྤྱི་ཚེས་29་ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017་ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་ཨིན་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གི་དུས་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་འདུལ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོདཔ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་ རྩི་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་མས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དེ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཡང་ཕོགཔ་མས་སྐར་མ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ད་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ད་རེས་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩི་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོདཔ་སྦེ་དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་ད་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར། ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་འོང་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་འོང་མས་ལགས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་ཚུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར། ད་ དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་འདི་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རུང་ཟླཝ་11པའི་ཚེས་1ལས་ར་དེ་སྦེ་རྩི་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལ་པོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པར་རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གི་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། རྟ་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་རྟ་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལང་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་ཟླ་སྒྲིལ་མི་འདི་མི་རྗེ་ཟླ་སྒྲིལ་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་འབད་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གི་སྦེ་ད་ ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ར་རྩིསཔ་ཚུ་གིས་ཨ་ནི་སྦེ་སྟོན་ཏེ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་རུང་། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གི་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་ཡང་འབད་དེ་གི་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གི་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གི་སྦེ་འབད་དེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་དེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་པའི་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་གལ་སྲིད་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ལགས། ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་བཏོན་རུང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་བུམ་གཏེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཆེ། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ་ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག་ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལཱ་གནས་ཁ་དང་འཁྲིལ་ཏེ་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། འདི་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ཟླ་ནག་ནམ་ཕོགཔ་ཨིན་ན་འདི་ཚུ་གི་ད་ཟླ་ནག་གི་སྐབས་ལུ་ཟླ་ནག་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ནག་འབད་དེ་འབད་ཞུ་རུང་ཡང་ཟླ་ནག་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞགཔ་ཨིན་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞགཔ་ཨིན་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ནག་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་གོ་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུངས་ཐང་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་དང་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་པོ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་དབང་བདེ་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་སེལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངུལ་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངུལ་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངུལ་གྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངུལ་གྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015འི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་ 7700 དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉི་མ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉི་མ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ལོ་འདི་ར་ཚེས་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་རི་དྭགས་སེམས་ཅན་འདི་ཚུ་ལས་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་དེ་སྤྱི་ལོ་1990གྲངས་དང་ཕྱདཔ་ད་ལུ་བརྒྱ་ཆ་50གིས་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེད་པར་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་ག་མིན་འདུག་ཟེར་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འཕྲལ་ཁམས་ཅིག་གི་ཞིབ་འཇུག་ཅིག་དང་འཁྲིལཝ་ད་ལུ་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་ལོ་ཐོག་དང་སྒོ་ནོར་སེམས་ཅན་འདི་ཚུ་ལུ་རི་དྭགས་སེམས་ཅན་གྱི་ཁ་ལུ་ཤོར་མི་ལུ་བརྟེན་ཏེ་སྦེ་མི་འདི་ཚུ་གི་འོང་འབབ་ལུ་ཐོ་ཕོག་མི་དེ་སྤྱི་ལོ་1990གྲངས་དང་ཕྱདཔ་ད་ལུ་བརྒྱ་ཆ་50གིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ད་རུང་ཞིབ་འཇུག་ཅིག་ནང་ལུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་ལས་བརྟེན་ཏེ་སྦེ་སྒོ་ནོར་གྱི་ལཱ་འབད་མི་གི་མི་སེར་འདི་ཚུ་གི་འོང་འབབ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་ཞིབ་འཇུག་དེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་འདི་གི་སྐོར་ལས་འཕྲལ་ཁམས་ཅིག་ཁར་ལུ་རྫོང་ཁག་གསུམ་ནང་ལུ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་དང་ཞི་གཡོགཔ་འདི་ཚུ་ལས་གསལ་ཞུ་འབད་ཡོདཔ་ཨིན་པས། ཞིབ་འཇུག་བདག་བུམ་འདི་ལུ་བི་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་མཁས་དབང་གི་ཤེས་ཡོན་སྦྱང་མི་ཚེ་རིང་བཟང་མོ་གིས་འགོ་འདྲེན་འཐབ་ཡོདཔ་ད་མོ་གིས་རི་དྭགས་སེམས་ཅན་གྱི་གནོད་པ་ལས་བརྟེན་སོ་ནམ་པ་ཚུ་ལུ་དངུལ་འབྲེལ་གྱི་སྟབས་མ་བདེཝ་ཐོན་དོ་ཡོད་མི་གི་སྐོར་ལས་ཞིབ་འཚོལ་འབད་ནུག། མོ་གི་ཞིབ་འཚོལ་འདི་སྤྱི་ལོ་2022ལས་ན་ཧིང་ཚུན་འབད་ཡོདཔ་ད་དེ་ནང་རི་དྭགས་སེམས་ཅན་ག་ཅི་གིས་ར་གནོདཔ་བཀལཝ་ཨིན་ན་དང་སོ་ནམ་པ་ཚུ་ལུ་གྱོང་ག་དེ་སྦེ་ར་ཕོགཔ་ཨིན་ན་དེ་ལས་དེ་གི་ཐབས་ལམ་བཏོན་དགོ་མི་ཚུ་ལུ་གཙོ་བོ་བཏོན་ནུག། ཞིབ་འཇུག་དེ་ཡང་མགར་ས་ལ་ཡ་རྒེད་འོག་དང་སྤུ་ན་ཁ་དཀར་སྦི་ས་རྒེད་འོག་དེ་ལས་དབང་འདུས་སྒང་སྟེང་དང་ཕོབ་སྦྱིས་རྒེད་འོག་ཚུ་ནང་འགོ་འདྲེན་འཐབ་ནུག། ཏེ་ཞིབ་འཇུག་དང་འཁྲིལཝ་ད་ལོ་ཐོག་ཚུ་གུ་གནོདཔ་བཀལ་མི་རི་དྭགས་སེམས་ཅན་ཚུ་ལས་གཙོ་བོ་ར་རི་ཕག་དང་སྤྱ་ཚུ་ཨིནམ་ད་དེ་ཡང་མང་སུ་ཅིག་བྱ་དང་ཚོད་བསྲེ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཧེ་མ་90གྲངས་ཀྱི་ཞིབ་འཚོལ་ཅིག་ལུ་བལྟ་སྟེ་འབད་བ་ཅིན་ཏེ་ད་བརྒྱ་ཆ་ལས་འབད་བ་ཅིན་18དེ་ཅིག་ཏེ་འབྱུང་གི་འབྱུང་ཕོག་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་བལྟ་འབད་བ་ཅིན་ཏེ་27ལགས། བརྒྱ་ཆ་ལས་འབད་བ་ཅིན་27དེ་ཅིག་འབྱུང་གི་འབྱུང་སྦེ་འབྱུང་ས་མཐོངམ་ད་འདི་ད་ཧེ་མ་དང་ཕྱདཔ་ད་འདི་ད་ལྟོ་ཨ་ཙི་མང་སུ་ཅིག་སྦེ་ར་དཀའ་ངལ་འབྱུང་དོ་ཡོདཔ་དང་གནོད་པ་ཡོད་དོ་བཟུམ་སྦེ་དེ་ལས་འབྱུང་གི་མངམ་སྦེ་ཡོད་དོ་བཟུམ་སྦེ་འབྱུངམ་ལགས། ད་རུང་མོ་གིས་སླབ་མིའི་ནང་ལོ་ཐོག་ཚུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ལས་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོཔ་འདུག་ཟེར་ཨིན་མས། མ་དངུལ་ཅིག་མེད་པ་ཅིན་ད་ཁོང་ར་གི་གོང་འཕེལ་འགྱོ་ནི་ཡར་རྒྱས་གོང་འཕེལ་བཏང་ནི་ད་ཁོང་ར་གི་མི་སྡེ་ནང་ལུ་ཡར་རྒྱས་གོང་འཕེལ་བཏང་ནི་ལུ་ཡང་ད་ཐོ་ཕོག་འོང་ཟེར་མནོཝ་མས་ལགས། ཏེ་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་དཀའ་ངལ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་ལགས། ལ་ལུ་གིས་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་ཞན་ཤོས་ཅིག་འགྱོ་ནི་ད་དེ་ལས་སོ་ནམ་གྱི་ལཱ་བཀོ་བཞག་སྦེ་དེ་ལས་ཕྱི་ཁ་ལས་ཕར་འགྱོ་མི་སྨོ་ལགས་མང་སུ་ཅིག་ཐོན་ནི། དེ་ལས་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་ལཱ་འབད་ལས་མི་མ་ལང་པའི་དཀའ་ངལ་དང་དེ་བཟུམ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོཝ་མས་ལགས། ཞིབ་འཇུག་གཉིས་པམ་འདི་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཞིབ་འཚོལ་པ་ཚེ་རིང་དབྱངས་སྒྲོན་གྱིས་འགོ་འདྲེན་འཐབ་ཡོདཔ་ད་དེ་ནང་དབང་འདུས་སྒང་སྟེང་དང་ཕོབ་སྦྱིས་ལུ་རི་དྭགས་སེམས་ཅན་ཚུ་གིས་གནོད་པ་སྦོམ་སྦེ་ར་བཀལ་དོ་ཡོདཔ་སྦེ་བཀོད་ནུག། ཏེ་ཞིབ་འཚོལ་དང་འཁྲིལཝ་ད་སྤྱི་ལོ་2023ལུ་ར་ཕཝ་དང་དོམ་དེ་ལས་སྟག་ཚུ་བརྩིས་ཏེ་རི་དྭགས་སེམས་ཅན་ཚུ་གིས་སྒོ་ནོར་སེམས་ཅན་1200དེ་ཅིག་ལུ་གནོདཔ་བཀལ་ཏེ་ཡོདཔ་ད་དེ་ནང་མང་ཤོས་ཅིག་རྟ་དང་ནོར་ཚུ་ཚུད་དེ་ཡོདཔ་ཨིན་མས། ད་རུང་སྤྱང་ཁྱི་ཚུ་གིས་ཡང་སྒོ་ནོར་སེམས་ཅན་ལུ་གནོདཔ་བཀལ་དོ་ཡོདཔ་ཨིན་མས། 2023གྱི་ལོ་ནང་ལུ་ང་བཅས་ཀྱིས་གྱངས་ཁ་རྐྱབ་བལྟཝ་ད་ལགས། སྒོ་ནོར་རྟ་ལུག་ནོར་ཨ་ནི་ཚུ་ག་ར་རྩིས་ར་900ལྷག་སོང་ནུག་པ་ལགས། དེ་ལས་རོ་ཁྱི་བྱི་ལི་ཨ་ནི་ཚུ་ག་ར་བསྡོམས་ད་200ལྷག་སོང་ནུག་པ་ལགས། ཏེ་ཨ་ནི་ཚུ་ག་ར་རྩིས་བསྡོམས་བལྟཝ་ད་ལུ་ད་ལྟོ་ང་བཅས་ཀྱི་རྩིས་ཁྲ་ནང་འདི་1188ཐོན་ཏེ་ལགས། ལོ་གཅིག་ནང་ར་ཨ་ནེམ་ཅིག་ཡར་སོང་ནུག་པ་ལགས། མོ་གིས་སླབ་མིའི་ནང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོད་རུང་གི་ཐེ་བྱིན་ནི་གི་ལམ་ལུགས་ལེགས་ཤོམ་ཅིག་མེདཔ་ལས་མང་ཤོས་ཅིག་ར་སྙན་ཞུ་མ་འབད་བར་ལུསཔ་མས་ཟེར་བཤད་ཅི། ཏེ་ཞིབ་འཇུག་གཉིས་པ་འདི་དང་ཞིབ་འཚོལ་གྱི་སྐབས་བསམ་འཆར་བསྡུ་ལེན་འབད་ཡོད་མི་ཚུ་གཞུང་ལུ་ཕུལ་ནི་ཨིན་མས། ཞིབ་འཚོལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་དཔལ་འབྱོར་དང་མི་སྡེ་ལས་ཁུངས་ཀྱིས་སྙན་ཞུ་ཅིག་བཏོན་མི་དང་འཁྲིལཝ་ད་ འབྲུག་ལུ་སྲིད་བྱུས་དེ་ཚུ་ཕོ་མོ་གི་བར་ན་ལུ་དབྱེ་བ་མེདཔ་སྦེ་ཡོད་དེ་ར་འབད་རུང་ཁྲིམས་ལུགས་དེ་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་ག་མིན་འདུག་ཟེར་ཨིན་པས། ཏེ་ལས་ཁུངས་དེ་གིས་འབྲུག་དང་ལའོསི་དེ་ལས་མོ་རི་ཤཱས་དང་སེ་ནེ་གཱལ་ལུ་མི་མང་གི་གཙུག་སྡེ་དེ་ཚུ་ནང་ལུ་འགོ་ཁྲིདཔ་ཨམ་སྲུ་ག་དེ་སྦེ་ར་ཡོདཔ་ཨིན་ན་གི་ཞིབ་འཇུག་དེ་ཚུ་འབདཝ་ཨིན་མས། ཏེ་སྙན་ཞུ་དེ་ནང་ལུ་རྒྱལ་ཁབ་དེ་ཚུ་ནང་ལུ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་གི་གྱངས་ཁ་དེ་ཉུང་ར་ཉུངམ་སྦེ་བཀོད་ཡོདཔ་ཨིན་པས། སྙན་ཞུ་འདི་ནང་འབྲུག་ལུ་ཕ་མའི་ངལ་གསོ་དང་ལཱ་འབད་དགོ་དེ་སྦེ་དུས་ཚོད་ཚུ་མ་གཏོགས་སྲིད་བྱུས་ཚུ་མང་ཤོས་ཅིག་ར་ཕོ་མོའི་བར་ན་དབྱེ་བ་མེདཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་འདི་གིས་ཕའི་ངལ་གསོ་ཡར་སེང་འབད་དགོཔ་དང་ཨ་པ་ཚུ་གི་དོན་ལུ་ལཱ་འབད་དགོ་དེ་སྦེ་དུས་ཚོད་ཚུ་དེ་འཐབ་སྒྲིག་དགོཔ་ཡོདཔ་སྦེ་བཀོད་ནུག། དེ་ལས་ལཱ་འབད་ས་ལུ་ཨ་ལོའི་གཅེས་སྐྱོང་གི་མཐུན་རྐྱེན་ཚུ་དགོཔ་དང་ལཱ་ཚུ་ཁྱིམ་ནང་ལས་འབད་ནིའི་ཐབས་ལམ་ཚུ་ཡང་སྒྲིག་དགོཔ་འདུག་ཟེར་ཨིན་མས། དེ་གུ་གཡོག་ནང་བཙུགས་ནི་གི་སྲིད་བྱུས་དང་ལམ་ལུགས་ཚུ་ནང་ཨམ་སྲུའི་ངོ་ཚབ་ཀྱི་དགོངས་དོན་ཚུ་མིན་འདུག་ཟེར་ཨིན་མས། ཏེ་འབྲེལ་ཐག་བཅད་ནིའི་ཚོགས་པ་དཔེར་ན་མི་སྟོབས་ཚོགས་ཆུང་དང་གདམ་ཁ་གི་ཚོགས་ཆུང་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་ཉུང་ར་ཉུངམ་སྦེ་ཟེར་ཨིན་མས། སྙན་ཞུ་འདི་ནང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་བཟུམ་མའི་ལས་སྡེ་ཚུ་ལུ་ཐོན་ཁུངས་མ་ལང་མི་དང་ཁྱད་རིག་གི་ལྕོགས་གྲུབ་ཚད་ཅིག་ར་ཨིནམ་དེ་ལས་རང་སྐྱོང་གི་དབང་ཚད་མེད་མི་ལུ་བརྟེན་ལཱ་ཆོད་བཏོན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་གུ་ལཱ་ས་ལུ་སྡུག་སྦྱོང་དང་བརྙས་བཅོས་འབད་ནི་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ད་གནད་དོན་འདི་ཚུ་སྙན་ཞུ་འབད་སའི་ཐབས་ལམ་ག་མེདཔ་ལས་ཨམ་སྲུ་ཚུ་གདོང་ཁར་འཐོན་མ་ཚུགས་པར་ཡོདཔ་སྦེ་བཀོད་ནུག། དེ་གིས་མ་ཚད་མི་སྡེ་ནང་འགོ་ཁྲིད་པའི་ལཱ་འདི་ཕོ་སྐྱེས་ཚུ་གི་དོན་ལུ་ཨིན་ཟེར་བའི་མནོ་ལུགས་ཡོད་མི་དེ་གིས་ཡང་ཨམ་སྲུ་ཚུ་འགོ་ཁྲིད་པའི་གོ་གནས་ཁར་དཔའ་བཅམ་ནི་གི་སེམས་ཤུགས་མེདཔ་ཐལ་ཏེ་འདུག་ཟེར་ཨིན་མས། དེ་འབདཝ་ལས་སྙན་ཞུ་འདི་ནང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་དགོཔ་དང་ཕོ་མོའི་དབྱེ་བ་གི་ཐབས་ལམ་ཚུ་གི་སྐོར་ལས་མཉམ་འབྲེལ་ལེགས་ཤོམ་འབད་དགོཔ་འདི་ཁག་ཆེ་བས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ཨོསི་ཊྲེ་ལི་ཡ་གི་ས་གནས་པར་ལུ་ཁམས་གསུམ་ཟིལ་གནོན་གྲུབ་པའི་གི་ལྷ་ཁང་བཞེངས་ནི་གི་དོན་ལས་ཨོསི་ཊྲེ་ལི་ཡ་གི་ཌོ་ལར་21000་གནང་ཡོདཔ་ད་མ་དངུལ་འདི་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་འབུམ་11་དེ་ཅིག་གི་རྩིས་ཨིན་པས། ཏེ་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ལྷ་ཁང་བཞེངས་ནི་གི་མ་དངུལ་བསྡུ་ནི་གི་དོན་ལས་རྒྱུན་ཤོག་གི་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན་པས། ད་རུང་ཏེ་སློབ་དཔོན་གྱིས་པར་ལུ་གཞུང་གི་སློབ་གྲྭ་ཆུང་བ་ཅིག་ནང་ལུ་གྲུབ་པའི་གི་སློབ་ཕྲུག་ལེ་ཤ་ཡོད་ས་ལུ་རྫོང་ཁ་སློབ་སྟོན་གྱི་ཆོས་ཚན་ཅིག་སྒོ་འབྱེད་གནང་ཡོདཔ་ཨིན་པས། ཏེ་ཡོན་ཏན་སློབ་དཔོན་ད་རེས་ཨོསི་ཊྲེ་ལི་ཡ་ལུ་གཞུང་དོན་གཟིགས་སྐོར་གནང་བར་བྱོན་ཡོདཔ་ད་སློབ་དཔོན་གྱིས་པར་དང་བྲིས་བེན་དེ་ལས་ཀེན་བེ་ར་དང་སིཌ་ནི་དེ་བཟུམ་སྦེ་མེལ་བོརན་ལུ་ཡོད་པའི་གི་འབྲུགཔ་དེ་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། དགེ་ལེགས་ཕུག་ལུ་སྐྱེས་ལོ་59་ལང་མི་གླ་འཁོར་དེད་གཡོགཔ་སྟོབས་རྒྱས་ཟེར་མི་ཅིག་གིས་ཁོ་གི་གླ་འཁོར་ནང་འགྲུལ་པ་གིས་ཏེ་ཕད་ཅུང་ཏི་རུ་ལྟེམ་ལྟེ་སྦེ་ཡོད་མི་ཅིག་ཁོ་གི་སྣུམ་འཁོར་ནང་ལུ་ལུས་ཡོད་མི་དེ་ལོག་སྤྲོད་ཡོདཔ་ལས་མི་དེ་ཚུ་གིས་རྗེས་སུ་ཡི་རང་དེ་ཚུ་བཤད་དོ་ཡོདཔ་ཨིན་པས། ཏེ་སྟོབས་རྒྱས་ཀྱིས་ཕད་ཅུང་དེ་ཁོ་ར་སྣུམ་འཁོར་བཅོ་ཁང་ཅིག་ནང་ལུ་སྡོད་པའི་གི་སྐབས་ལུ་མཐོང་ཡི་ཟེར་ཨིནམ་ད་ཧེ་མ་ཚར་གཅིག་ཕད་ཅུང་དེ་ནང་ལུ་ག་ཅི་ཡོད་ག་ར་མ་བལྟ་བར་བཞག་ཡི་ཟེར་ཨིན་མས། ཨིན་རུང་ཏི་རུ་ཡོད་མི་གི་ཕད་ཅུང་ཅིག་གླ་འཁོར་ཅིག་ནང་ལུ་ལུས་ཡོད་པའི་གི་སྐོར་ལས་ཁོ་གི་ཆ་རོགས་ཀྱིས་སླབ་པའི་གི་ཤུལ་ལུ་ཁོ་གིས་ཕད་ཅུང་དེ་ཁྲིམས་སྲུང་ཡིག་ཚང་ནང་ལུ་བསྐྱལ་ཡི་ཟེར་ཨིན་མས། ཏེ་ཕད་ཅུང་དེ་ནང་ལུ་བསྡོམས་ཀྱིས་དངུལ་ཀྲམ་འབུམ་17000་དེ་ཅིག་གི་རྩིས་ཡོདཔ་སྦེ་མཐོང་ནུག། དེ་ལས་ལྟ་ཞིབ་འབད་དགོཔ་དེ་ཚུ་ག་ར་འབད་ཚར་བའི་གི་ཤུལ་ལུ་ཏི་རུ་དེ་ཁ་ཙ་ཇོ་བདག་ཁོ་ར་ལུ་བྱིན་ཡོདཔ་ཨིན་པས། ཏེ་ཏི་རུ་གི་ཇོ་བདག་དེ་གསར་སྤང་འཇིགས་མེད་ཆོས་གླིང་ལུ་སྡོད་མི་ཅིག་ཨིནམ་ད་ཁོ་ར་ལོག་ཆས་བཏང་ནི་གི་དོན་ལས་དགེ་ལེགས་ཕུག་ཁྲོམ་ཁ་ལུ་ཉོ་ཚོང་རྐྱབ་པར་འགྱོཝ་ད་ལུ་ཕད་ཅུང་དེ་གླ་འཁོར་ནང་ལུས་སོཔ་ཨིན་མས། འཆར་སི་ལུ་ཧབ་11་ཐོན་ནས་ལགས། ད་ག་ཨ་ནི་བེག་ཅིག་ཊེག་སི་ཨ་ནི་ཅིག་ནང་ཡར་སོ་ཡར་ཅིག་ལུ་ཡར་སོ་མ་ཐོབ། ད་ཊེག་སི་ནང་ལམ་ར་མིན་སླབ་མི་མིན་འདུག། ཏེ་ཏི་རུ་ཨ་ནི་ཅིག་ཡོད་ཟེར་ཧབ་11་སླབ་དོ་བ་ལགས། དེ་ལས་ལོག་ང་བཅས་ཨ་ནི་ཊེག་སི་གི་གུ་རུབ་ཅིག་ད་ནི་ཚོགས་པ་གིས་སླབ་སྟེ། ཏེ་ང་ཆ་ཚུ་སླབ་ཨིན། ཝའི་དེ་སྦེ་ངེའི་ནང་ག་རི་ནང་བེག་ཅིག་འདུག་ཟེར་ཏེ་ང་སླབ་ཅི་བ་ལགས། ཏེ་སླབ་འབདཝ་ད་ཏེ་སླབ་དེ་མ་འདུག་ལགས། ཏེ་ལོག་ང་གིས་ཚོགས་པ་ལུ་བརྒྱུད་འཕྲིན་ཕུལ་འབདཝ་ད་ཏེ་ཚོགས་པ་གིས་སླབ་སྟེ་ཏི་རུ་འབུམ་18000་ཡོད་ཟེར་སླབ་སྟེ། དེ་འབདཝ་ད་ཁྱོད་ར་གཅིག་གིས་སྦེ་བལྟ་མ་ད་ཏེ་ཆ་རོགས་འདི་ཚུ་འཁྱིད་ཞིནམ་ལས་ཏེ་ཏི་རུ་འདི་ག་དེམ་ཅིག་འདུག་ག་བྱང་རྐྱབ་བལྟ་ཟེར་སླབ་དེས་པ་ལགས། དེ་ལས་ད་ང་ནཱ་ལས་ཆ་རོགས་འདི་ཚུ་ང་བཅས་ཆ་རོགས་དག་པ་ཅིག་སླབ། ཏེ་ཆ་རོགས་ཀྱིས་ཨ་ནཱ་བལྟཝ་ད་ཏི་རུ་འདུག། བསམ་གྲུབ་ལྗོངས་མཁར་ཤོག་བཞི་སྤྱི་འོག་གི་མི་སེར་འདི་ཚུ་འཚོ་བ་གཙོ་བོ་སྒོ་ནོར་ལུ་བརྟེན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཉིནམ་རེ་ནང་ལུ་སྒོ་ནོར་གསོ་སྟེ་སྦེ་ཨོམ་ལི་ཊར་300་ལྷགཔ་རེ་བཏོན་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སྒོ་ནོར་གསོ་དོ་ཡོད་པའི་གི་ཁར་ལུ་དངུལ་ཐོག་དང་ཚོད་བསྲེ་གི་ལཱ་ཡང་འབདཝ་ཨིན་མས། ཨིན་རུང་ཏེ་གཡུས་ཁ་ལུ་ལམ་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཁོང་གི་ཐོན་སྐྱེད་འདི་ཚུ་ཁྲོམ་ཁར་སྐྱེལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་པས། ཤོག་བཞི་སྤྱི་འོག་འདི་ས་གནས་ཁག་གཉིས་སྦེ་དབྱེ་བ་ཕྱེ་སྟེ་ཡོདཔ་ད་དེ་ཡང་ཁྱིམ་ཚུ་སྟོད་ཁ་ཐུག་དང་ས་གཞི་དང་སྒོ་ནོར་གྱི་ལཱ་ཚུ་སྨད་ཁ་ཐུག་ལུ་འབད་དོ་ཡོདཔ་ཨིན་མས། ད་རེས་ལམ་འདི་ཁྱིམ་ཚུ་ཡོད་ས་ཚུན་ཚོད་བསལ་ཏེ་འདུག། ཏེ་ཉིནམ་ཨ་རྟག་ར་གཡུས་ཁའི་མི་ཚུ་ནོར་ལུ་ཆག་བྱིན་ནི་དང་ཨོམ་བཞོ་བར་སྨད་ཁ་ཐུག་འགྱོ་དགོ་དོ་ཡོདཔ་ད་འདི་ཚུ་གི་གྲས་ལས་ཅིག་ལེགས་སྐྱིད་ཆོས་འཛོམས་ཨིན་མས། མོ་གིས་མར་ལས་ཨོམ་ལི་ཊར་བདུན་བདུན་དེ་རེ་སྒལ་པར་འབག་སྟེ་ཁ་ཡར་ཁ་ཐུག་ལམ་ཡོད་ས་ཚུན་ཚོད་བསྐྱལ་དགོ་དོ་ཡོདཔ་ད་དེ་སྦེ་འབད་ནི་གི་དོན་ལུ་དུས་ཡུན་ཆུ་ཚོད་གཅིག་དེ་ཅིག་འགོརཝ་ཨིན་མས། ལམ་ཅིག་མེད་ནི་དེ་གིས་གནམ་མེད་ས་མེད་ལཱ་ཁག་འདུག། ང་བཅས་ནཱ་ལུ་ཨོམ་གྱི་ཚོགས་པ་ཅིག་ཡོདཔ་ལས་ལམ་ཡོད་ས་ཚུན་ཚོད་ཨོམ་གྱི་ཚོགས་པ་ནང་ཨོམ་བསྐྱལ་བར་རྐང་སྟོང་སྦེ་འགྱོ་དགོ། མོ་གིས་སླབ་མི་ནང་སྤྱི་འོག་སྟོད་ཁ་ཐུག་དང་ཕྱདཔ་ད་སྨད་ཁ་ཐུག་ས་ཅིག་ཡོད་པའི་ཁར་ནོར་ཚུ་གི་ཆག་ཡང་སྦོམ་དྲགས་སྦེ་ཡོདཔ་ལས་མི་ཚུ་གིས་ནོར་གསོ་ནི་དང་ཐོག་གི་ལཱ་ཚུ་འབད་ནི་གི་དང་འདོད་བསྐྱེད་དོ་ཟེར་ཨིན་མས། ཨིན་རུང་ལམ་ཅིག་མེདཔ་ལས་ཉིནམ་ཨ་རྟག་ར་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་ནཱ་ལུ་ལོ་ཐོག་ག་ཅི་གི་ལཱ་འབད་རུང་དེ་ཚུ་ལམ་ཡོད་ས་ཚུན་ཚོད་སྒལ་པར་འབག་སྟེ་བསྐྱལ་དགོ། སོ་ནམ་ཞིང་ལམ་ཅིག་ཐོབ་པ་ཅིན་ཕན་སྦོམ་སྦེ་ཐོགས་ནི་མས། ཉིནམ་ཨ་རྟག་ར་ནོར་ལུ་ཆག་བྱིན་པར་ནཱ་འོང་དགོ། ནཱ་ལུ་ཆག་ཚུ་སྦོམ་དྲགས་སྦེ་ཡོདཔ་ལས་ནོར་ཚུ་ཡང་ནཱ་སྦེ་ར་གསོཝ་ཨིན། ཨིན་རུང་ལམ་ཅིག་མེདཔ་ལས་ཉིནམ་ཨ་རྟག་ར་ལཱ་ཁག་བཏང་ནུག། ཨོམ་གྱི་ཚོགས་པ་ཅིག་འགོ་བཙུགས་ཞིནམ་ལས་མི་ཚུ་གིས་ནོར་གསོ་ནི་འགོ་བཙུགས་ཡི། ཨིན་རུང་སོ་ནམ་ཞིང་ལམ་ཅིག་མེདཔ་ལས་ལཱ་ཁག་འདུག། ཤོག་བཞི་སྤྱི་འོག་གི་སྒོ་ནོར་གྱི་ཐོན་སྐྱེད་མར་དང་ཟླ་ཚེ་ཚུ་བསམ་གྲུབ་ལྗོངས་མཁར་གྱི་ཁྲོམ་དང་གཞན་མི་རྫོང་ཁག་ཚུ་ནང་བཀྲམ་དོ་ཡོདཔ་ཨིན་མས། ཝང་ཕུ་རྒེད་འོག་བདག་སྐྱོང་དང་འཁྲིལཝ་ད་ད་ལྟོ་ཚུན་ཚོད་མ་དངུལ་གྱི་སྟབས་མ་བདེཝ་ལས་བརྟེན་སོ་ནམ་ཞིང་ལམ་བསལ་ནི་ལཱ་གུ་ཐོ་ཕོག་ཅི་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་སོ་ནམ་ཞིང་ལམ་ཀི་ལོ་མི་ཊར་4ལྷགཔ་ཅིག་བསལ་ནིའི་དོན་ལུ་དངུལ་ཀྲམ་ས་ཡ་8ཀྱི་གྲོས་འཆར་ཕུལ་ནུག། ཏེ་སོ་ནམ་ཞིང་ལམ་འདི་བསལ་མ་ཚར་ཚུན་ཚོད་ཤོག་བཞི་སྤྱི་འོག་གི་ཁྱིམ་གུང་པ་60དེ་ཅིག་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་སྒལ་པར་འབག་སྟེ་ར་བསྐྱལ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་གི་རྒཔོ་གི་དུས་མིན་བཙག་འཐུ་འགོ་འདྲེན་འཐབ་པའི་གི་སྐབས་ལུ་ནཱ་སྦྱིས་སྤྱི་འོག་ལས་སྐྱེས་ལོ་32ལང་མི་ཀུན་བཟང་ཆོས་སྒྲོན་འདི་རྒཔོ་སྦེ་བཙག་འཐུ་འབད་ཡོདཔ་ཨིན་པས། ཏེ་མོ་ར་ཀྲོང་གསར་རྫོང་ཁག་ནང་ལུ་རྒཔོ་ཨམ་སྲུ་གཉིས་ཡོད་པའི་གི་གྲས་ལས་གཅིག་ཨིན་པས། ཏེ་མོ་གིས་ཚོགས་རྒྱན་བསྡོམས་806བཙུགས་ཡོད་ས་ལས་244ཐོབ་ཡོདཔ་ཨིན་པས། ཏེ་རྒཔོ་གི་གོ་གནས་ཀྱི་དོན་ལས་ཀུན་བཟང་ཆོས་སྒྲོན་བརྩིས་ཏེ་སྦེ་འདེམས་ངོ་བཞི་གིས་དོ་འགྲན་འབད་ཡོདཔ་ཨིན་པས། ཏེ་དུས་མིན་བཙག་འཐུ་དེ་ཧེ་མའི་གི་རྒཔོ་དེ་མི་མང་གི་མ་དངུལ་ཚུལ་མིན་སྤྱོད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་གི་ཟླཝ་ནང་ལུ་བཙོན་ཁྲིམས་ཀྱི་འཁྲུན་ཆོད་གནང་བའི་གི་ཤུལ་ལས་འགོ་འདྲེན་འཐབ་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་རི་དྭགས་སེམས་ཅན་འདི་ཚུ་ལས་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་དེ་སྤྱི་ལོ་1990གྲངས་དང་ཕྱདཔ་ད་ལུ་50%གི་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེདཔ་སྦེ་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་ཀྱི་གནས་ཚད་ཁར་ཨམ་སྲུ་ག་མིན་འདུག་ཟེར་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྒྱལ་བའི་གི་གསུང་རབ་ལྷག་ནི་དང་ཚོགས་འཁོར་བསྐོར་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཏེ་དེ་དང་གཅིག་ཁར་མནའམ་གཏོང་ལེན་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་སྤོཝ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཕྱྭ་འགུགས་གཡང་ལེན་འབད་ནི་དང་ཆོས་བཤད་ནི་རྒྱལ་བའི་གི་གསུང་རབ་ལྷག་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་བང་རྩིས་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ཏེ་ལོ་ན་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་གཞན་ལྷ་སོགས་གསོལ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་དང་ཀླུའི་བུམོ་དེ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉིན་མ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉིན་མ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་འབྱོར་ཐོན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངུལ་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངུལ་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངུལ་གྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངུལ་གྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་བཙུགས་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཡང་ཆོས་ཟབ་ས་དུས་ཟབ་ཟེར་གྱི་དཔྱེ་བཟུམ་སྦེ་ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་ཐབས་ཚུ་བཏབ་སྟེ་གིས་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་འབད་ཞིནམ་དྲི་ལན་གྱི་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གིས་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གིས་སྦེ་ད་རེས་ཉིནམ་གཅིག་དྲོ་པ་ཆུ་ཚོད་10ལས་འགོ་བཙུགས་ཕྱི་རུ་ཆུ་ཚོད་6ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་ད་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་60དེ་ཅིག་གིས་ཧ་མ་གོ་བར་འདུག་ཟེར། 40གིས་དེ་ཧ་གོ་དེ་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གིས་སྦེ་ད་རེས་ང་བཅས་གོ་བརྡ་གི་ལས་རིམ་ནང་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ཡང་ད་རེས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་དབྱེ་དཔྱད་པ་གོངམ་ཨོ་རྒྱན་ནཱ་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ང་བཅས་ར་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་སྒྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིནམ་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། ད་ཨ་ནཱ་མ་རྩ་འདི་ཨ་ནེམ་ཅིག་བཙུགས་ད་ཏེ་ཨ་ནེམ་ཅིག་བཙུགས་པ་ཅིན་ང་བཅས་ཁ་ཐུག་ལས་ཏེ་ཉིནམ་དག་པ་ཅིག་གི་ནང་འཁོད་ར་ཏེ་ནི་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ཏེ་ཁོང་གིས་མགུ་སྐོར་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་པའི་ཤུལ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་དང་ཞག་ང་བཅས་ར་གནས་ཚུལ་ནང་ཡང་ཐོན། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་དེ་ར་འདི་ད་གནམ་མེད་ས་མེད་ང་བཅས་ཀྱི་ལག་པར་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི་ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་པའི་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་པའི་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེས་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གིས་རེ་བ་གལ་ཆེ་ཨིན་རུང་ལངས་རྒྱུ་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནང་ལས་ཁུངས་ཀྱི་གཙོ་འཛིན་ལུ་སྦེ་ད་མ་ལོག་ནཱ་ལུ་ར་ཞུ་དགོ་ནི་མས། འབྲེལ་བ་ཡོད་པའི་གི་དབང་འཛིན་ཐད་ཀར་དུ་ཕྱག་ལཱ་གནང་གི་གནངམ་ལས་བརྟེན་ཏེ་གིས་སྦེ་ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་དེ་ནང་ལུ་ལྷམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་དེ་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་མགུ་སྐོར་དང་གཡོ་སྒྱུ་འདི་ལཱ་ག་ཅི་ར་འབད་རུང་མ་པ་ངན་ལྷད་ཀྱི་ལཱ་ག་ཅི་ར་འབད་རུང་མ་པ་མཇུག་མཐའ་མཇུག་འདི་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་རུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། དེ་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་ང་བཅས་དངུལ་ཁང་གི་རྩིས་ཁྲ་འདི་ཚུ་ར་ལག་ལེན་འཐབ་སྦེ་ཏི་རུ་ཕར་ཚུར་བཏངམ་མས་ཟེར་ཨ་ནི་སྦེ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་འདི་ནང་ལུ་ཚུདཔ་ཨིན་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལཱ་ག་ཅི་ར་འབད་རུང་མགུ་སྐོར་གྱི་ལཱ་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་འདི་འབྲེལ་བ་བཅུད་ངོ་མ་འཐབ་ས་འདི་ཏི་རུ་གི་སྒོ་ལས་འབདཝ་ད་འདི་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་ནི་འདྲཝ་ཡང་ཅིན་ལོག་ཁར་གླ་ཁར་བཏང་ནི་འདྲཝ་ཨ་ནི་བཟུམ་མའི་གི་གནད་དོན་ལེ་ཤ་འདུག་ཟེར། འདི་ཚུ་ཆོག་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་ར་ཁྲིམས་མཐུན་ཨིན་སྨོ། ལ་ལུ་ཅིག་ཚུལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་འདི་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་འདི་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་བདག་སྲུང་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་ང་གིས་དཔྱད་སྦེ་དབྱེ་ཞིབ་པ་ཅིན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་ར་དངུལ་ཁང་འདི་ཚུ་གི་ནང་ལུ་ཡོད་ལགས། ཁོང་རའི་མར་ལུ་ད་རུང་འཕྲུལ་རིག་གི་ལམ་ལུ་བཙུགས་ཏེ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་ད་ལྟོ་ཨ་ནི་ལགས། ད་འདི་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས་ག་ཅི་ལོ། འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་སྤྱོད་མི་འདི་ཚུ་གི་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་དངུལ་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཏིག་ཏིག་སྦེ་དགོ་ལགས། ད་དཔྱེ་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ད་འབྲུག་པའི་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་བཙུགས་དགོ་ལགས། དེ་ལས་ག་ཏེ་སྡོདཔ་ཨིན་ན་འདི་ཁ་བྱང་ལཱ་ག་ཅི་འབད་ཨིན་ན། ད་རིམ་གྱིས་ཏོ་ལོབ་ག་དེ་སྦེ་ཐོབ་ཨིན་ན། དངུལ་ཕོགས་ག་དེ་སྦེ་ཐོབ་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་ཨང་འདི་ཚུ་ཡང་འདི་ནང་ལུ་ཐོ་བཀོད་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ལགས། ད་དཔྱེ་ཞུ་བ་ཅིན་ལགས། ད་སློབ་ཕྲུག་ཨ་ལུ་ཅིག་གི་རྩིས་ཁྲ་ནང་ལུ་ཏེ་ད་རིམ་བཞིན་དེ་བཞིན་བལྟ་བ་ཅིན་ལགས། ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་ཅིག་གི་རྩིས་ཁྲ་ནང་བལྟ་བ་ཅིན་ཏེ་ད་རིམ་བཞིན་དུ་ཨེ་ད་པ་གི་ཏི་རུ་ཨ་ཙི་རེ་ཟད་སོང་སྦེ་བྱུང་ད་མ་ཤེས། དེ་བཞིན་དེ་མ་ཉི་མ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ཏི་རུ་AML་སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོ། ལགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ཏེ་ཉིན་ལྟར་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཐུ་རུ་འབད་སྨོ་ལགས། ལགས། སོ་ཨ་ནི་འདི་ཚུ་ཉིན་ལྟར་ལུ་དབྱེ་ཞིབ་འབད་དེ་འདི་ཚུ་འོས་འབབ་དང་ལྡན་ཡ་དངུལ་ལས་དབང་འཛིན་གསང་བའི་དངུལ་ལས་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU་ཟེར་སླབ་མས་ལགས། ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR་ཟེར་སླབ་འོང་ལགས། ཏེ་ལགས། STR། ལགས། Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་དཔྱེ་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ད་རིམ་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ཏེ་ཨ་ནི་ཚུ་ག་ར་ཨ་ནི་ཨིན་མས་ལགས། STR་ཨིན་མས་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་ཡོངས་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལུ་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་ལས་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད། ཨ་ནི་བཟུམ་སྦེ་ད་ལུ་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས། ང་བཅས་ནག་སེལ་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་འབྲེལ་བཀོད་ཤོག། སྙན་ཞུ་འབད་ས་ལས་འབད་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད། ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་འདི་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་དང་དེ་བཟུམ་མའི་གི་ཉེན་ཁ་འདི་ཐོན་འོང་ཟེར་ནཱ་ལས་ཁུངས་ཀྱི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུངམ་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་མི་མང་ལུ་དེའི་ཐད་ཁར་ལྷོདཔ་ད་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40་ལང་མ་ལང་ཅིག་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོ་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP་ནམ་བར་འདི་མས། ཏེ་དེ་OTP་ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP་ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་འབྲེལ་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ཏེ་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གི་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP་ནམ་བར་འདི་མ་ད་པུ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་བཏུབ་བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བརྡ་དེ་ཚུ་མ་འབད་ད་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP་ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱོན་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱོན་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མི་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་ད་མ་དྲི་བ་དང་རིགས་འགྲེ་འགྲེ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་ཞུ་དགོ་པས་ཟེར། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་ད་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་ཏེ་ ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཐད་ཀར་སྐབས་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཐད་ཀར་སྐབས་ལངས་རྒྱུ་ཏེ་ད་ག་ཏེ་སོང་ཡང་མེད་པར་ཏེ་བར་ན་ཁོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདའ་མ་ཟུནམ་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ཐད་ཀར་དུ་ཁྲིམས་ཡོད་དེ་ར་འབད་རུང་ཁོང་ང་བཅས་ཀྱིས་འཛིན་བཟུང་འབད་དེ་སྦེ་བལྟ་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་དང་ཕུ་ལས་ར་འབད་མི་ཚུགས་ཟེར་འདི་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟོད་པའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་ཆ་གཅིག་ཆ་བརྒྱ་ཐམ་པ་རྩ་འགེངསམ་ལས་འདི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རང་གི་ཉེན་སྲུང་འདི་རང་གིས་ར་བདག་འཛིན་འབད་དེ་གིས་སྦེ་ག་ར་གིས་རབ་རུབ་བཏང་པ་ཅིན་ཏེ་འདི་དཀའ་ངལ་འདི་ཏེ་མ་དང་ཕུ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་སེལ་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་བཅད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་བཅད་སོང་པ་ཅིན་ས་ཡ་18་དེ་ཅིག་འདུག་པ་ལགས། ས་ཡ་8་དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ད་དང་ལེན་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་འབདཝ་ད་ལུ་ཏེ་དེ་ཧིང་སངས་ས་སྦེ་ལར་སེ་ནི་བའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ག་ལགས། ད་ད་ལྟོ་ངེའི་ནང་ལུ་ཐོ་གཏན་འཁེལ་སྦེ་ང་གིས་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ཏེ་རུང་འདི་གི་བརྟག་དཔྱད་དབྱེ་ཞིབ་དེ་ཚུ་ག་ར་མར་འགག་སྡེ་ཁ་ཐུག་ལས་འབདཝ་ད་ལུ་ད་ལྟོ་ངེའི་ནང་ལུ་ཐོ་གསལ་གསལ་རི་རི་སྦེ་མེད་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ནཱ་དངུལ་འབྲེལ་གྱི་ཁ་ཐུག་ཅིག་ཞུ་དགོ་ནི་མས། ད་ཅི་ནཱ་ལས་གསུངས་མི་སྦེ་ཞིབ་དཔྱད་འབད་མི་གི་སྡེ་ཚན་ཅིག་ར་སོ་སོ་སྦེ་ཡོད་ཟེར། ཕྱི་གསལ་ནང་གསལ་རྐྱབ་པའི་ཤུལ་སྙན་ཞུ་ཡང་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་འདི་ཚུལ་དང་མ་མཐུན་པའི་གི་ཏི་རུ་ཕར་དང་ཚུར་བརྗེ་སོར་འབད་མི་ཨིན་པས་ཟེར་བདག་འཛིན་མི་རེ་ཐོན་ཡི་ག་ཟེར། ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་ད་ལན་ད་ང་བཅས་ཀྱི་གསང་བའི་དངུལ་འབྲེལ་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོངམ་ཨིན་པ་ཅིན་ཏེ་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་དེ་ལས་འབད་བ་ཅིན་རུང་ཡང་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་འཁྲིལཝ་ད་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་མ་པ་ཏི་རུ་ཕར་དང་ཚུར་རྩིས་ཁྲ་གཅིག་གཅིག་བརྒྱུད་དེ་གིས་སྦེ་བཏང་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ར་གིས་མི་མཐོང་པས་སྨོ་ལགས། ག་ཅི་གི་དོན་ལུ་བཏང་དོ་ག་ག་ཅི། ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གིས་སྦེ་ལ་ལུ་ཅིག་ལཱ་ཁག་བཏང་མི་ཡང་འདུག་ཟེར་གྱི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཨ་ནི་ཚུ་ཁྲིམས་དང་འཁྲིལཝ་ད་ལུ་ཆོག་ག་མི་ཆོག་ག་ཧིང་སངས་ས་ཅིག་དགོ་པས་ཟེར་ནཱ་གིས་བཅའ་ཁྲིམས་ཅིག་ར་བསྣམས་བྱོན་དོ། འདི་དང་འཁྲིལཝ་ད་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ལགས། ཡུན་འགྱངས་སྦེ་ཡར་སོ་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་ནམ་དུས་ལུ་མས་པ་ལགས། སོ་ཨ་ནི་གི་སྒོ་ཕྱེ་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པ་ལགས། ད་ང་བཅས་ཀྱི་ག་ཅི་ལོ་དངུལ་མཛོད་བཀག་སྡོམ་དང་བྲག་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ཟེར་སླབ་ཨིན་ལགས། མ་པ་KYC ཟེར་མི་འདི་ད་ལྟོ་ད་ཞུ་མི་འདི་ལགས། ད་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་ག་ཨིན་ན་ངོས་འཛིན་འབད་དགོཔ་སྦེ་ཡོད་པས་ལགས། སོ་ཨ་ནི་ཚུ་ཀྲིག་ཀྲི་ག་ར་ཚངམ་སྦེ་འབད་དགོཔ་སྦེ་ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་བལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་རའི་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མིའུལ་ཨེ་ཀའུནཊ་ཟེར་སླབ་མས་པ་ལགས། མིའུལ་ཨེ་ཀའུནཊ་ཟེར། རྩིས་ཁྲ་འདི་རང་གི་དོན་ལུ་ཚར་ཅིག་ཕྱེ། ཏེ་བཅོལ་མི་འདི་རོགས་གཞན་ཅིག་ལུ་བཅོལ། ལ་ལུ་གིས་ཏེ་ད་རང་ཏི་རུ་ཁར་སྤྲོད་དོ་འོང་། ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད། ཏེ་ཁོང་ར་གི་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་ལགས། ད་ཅི་ཨ་ནི་གི་དོན་ལུ་ག་ཅི་ལུ་ཉེས་ཁྲིམས་ག་ཅི་འོང་ནི་མས་ཟེར་བ་ཅིན་ད་ཉེས་འགེལ་ཁྲིམས་དེབ་ནང་འབད་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་284པ་ནང་ལུ་བཀོད་དེ་འདུག་ལགས། ཨ་ནི་རང་གི་ཆོག་ཐམ་འདི་ཚུ་ཕྱི་ཁར་ལཱ་ཁག་ལུ་བཏང་ནི། ལགས། མ་པ་ལཱ་འབད་ཐངས་བལྟ་བ་ཅིན་ ཆོག་ཐམ་ལཱ་ཁག་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱེ་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཐུག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་སེལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མགོ་སྐོར་གྱི་ལཱ་ཡོངས་འབྲེལ་གྱི་ཐོག་ལུ་མགོ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགོ་སྐོར་ཨིནམ་ཤེས་ཏེ་གི་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆིམ་ཅིག་ཡོད་ཟེར་མནོ་སྟེ་གི་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་གབ་ཆ་ར་དར་ཁྱབ་ཡར་སོང་པ་ཅིན་དེ་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་བདག་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ལགས། ག་ཡ་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་འདི་ལས་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་ཡང་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་ལྟ་སྟེ་མཁན་ཕོག། ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་རྒྱན་དོ་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགེངས་དགོ་པས། རོགས་རྒྱལ་གཞུང་འབྲུག་གི་ཁག་ཐེག་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་ཟུར་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་འདི་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མེད་འཛིན་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ད་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་ཨོ་ཊི་པི་ནམ་བར་གྱིས་གཅིག། རང་གི་ཨའི་ཌི་ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅི་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊེ་ལི་ཡ་གི་ཌོ་ལར་ཨེགས་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གི་གུ་ས་ལས་ཕར་ཏི་རུ་ཚུ་ཡང་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ནི་ཚུ་ལཱ་འགོ་བཙུགས་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱལ་གཞུང་གི་བློན་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་ད་བཏང་མི་ཅིག་དགོ་པས་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་བདའ་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་བདའ་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་ནི་ལགས། ལགས་སོ་ལགས། ད་རྩིས་བདའ་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འགྲུལ་འབྲེལ་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་བདའ་བཏང་ནི་ཐད་ཁར་འདི་ཨ་ནི་ལགས། ད་རུང་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། KYC འདི་ར་ཨབ་ཌེཊ་འབད་དགོ་པས་ལགས། KYC ཨབ་ཌེཊ་མིནས་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེས་སྡིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10་ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝོརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུང་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་ཐང་ལུ་སྦེ་ག་ཨིན་སྦེ་ར་བཅུག་སྟེ་མར་ལས་མར་ཡར་འོང་མས་ལགས། ལགས་སོ། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་འབད་ནི་འདི་ལུ་ཏེ་ང་བཅས་ཡར་གསང་བའི་འགྲུལ་འབྲེལ་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3་པའི་སྤྱི་ཚེས་15་ལས་22་ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84་དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་ནུག། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2་པའི་སྤྱི་ཚེས་28་ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3་པའི་སྤྱི་ཚེས་1་ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5་པའི་སྤྱི་ཚེས་2་ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངུལ་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངུལ་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངུལ་གྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངུལ་གྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2་པའི་སྤྱི་ཚེས་21་གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015འི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉི་མ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉི་མ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་ སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་བློ་བདེ་ལ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་རི་དྭགས་སེམས་ཅན་འདི་ཚུ་ལས་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་འདི་སྤྱི་ལོ་1990གོ་གྲངས་དང་ཕྱདཔ་ད་ལུ་བརྒྱ་ཆ་50གིས་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེདཔ་སྦེ་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་ག་མིན་འདུག་ཟེར་ཨིན་པས། འཕྲལ་གྱི་གནད་དོན་དང་འཁྲིལཝ་ད་ལུ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་འདི་གཞེས་ཧིང་དང་ཕྱདཔ་ད་ལུ་ན་ཧིང་བརྒྱ་ཆ་30དེ་ཅིག་གིས་མར་ཕབ་སོང་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འཕྲལ་ཁམས་ཅིག་གི་ཞིབ་འཇུག་ཅིག་དང་འཁྲིལཝ་ད་ལུ་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་ལོ་ཐོག་དང་སྒོ་ནོར་སེམས་ཅན་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་འདི་སྤྱི་ལོ་1990གོ་གྲངས་དང་ཕྱདཔ་ད་ལུ་བརྒྱ་ཆ་50དེ་ཅིག་གིས་ར་ཡར་སེང་སོང་ཡོདཔ་སྦེ་བཀོད་ནུག། ད་རུང་ཞིབ་འཇུག་ཅིག་ནང་ལུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་ལས་བརྟེན་ཏེ་སྦེ་སྒོ་ནོར་གྱི་ལཱ་འབད་མི་གི་མི་སེར་འདི་ཚུ་གི་འོང་འབབ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་ཞིབ་འཇུག་དེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་དེ་གི་སྐོར་ལས་འཕྲལ་ཁམས་ཅིག་ཁར་ལུ་རྫོང་ཁག་གསུམ་ནང་ལུ་ཞལ་འཛོམས་ཚོགས་པའི་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་དང་ཞི་གཡོགཔ་འདི་ཚུ་ལུ་གསལ་ཞུ་འབད་ཡོདཔ་ཨིན་པས། ཞིབ་འཇུག་དང་པམ་འདི་ལུ་བི་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་མཁས་དབང་གི་ཤེས་ཡོན་སྦྱང་མི་ཚེ་རིང་བཟང་མོ་གིས་འགོ་འདྲེན་འཐབ་ཡོདཔ་ད་མོ་གིས་རི་དྭགས་སེམས་ཅན་གྱི་གནོད་པ་ལས་བརྟེན་སོ་ནམ་པ་ཚུ་ལུ་དངུལ་འབྲེལ་གྱི་སྟབས་མ་བདེཝ་ཐོན་དོ་ཡོད་མི་གི་སྐོར་ལས་ཞིབ་འཚོལ་འབད་ནུག། མོ་གི་ཞིབ་འཚོལ་འདི་སྤྱི་ལོ་2022ལས་ན་ཧིང་ཚུན་འབད་ཡོདཔ་ད་དེ་ནང་རི་དྭགས་སེམས་ཅན་ག་ཅི་གིས་ར་གནོདཔ་བཀལཝ་ཨིན་ན་དང་སོ་ནམ་པ་ཚུ་ལུ་གྱོང་ག་དེ་སྦེ་ར་ཕོགཔ་ཨིན་ན་དེ་ལས་དེ་གི་ཐབས་ལམ་བཏོན་དགོ་མི་ཚུ་ལུ་གཙོ་བོ་བཏོན་ནུག། ཞིབ་འཇུག་དེ་ཡང་མགར་ས་ལ་ཡ་རྒེད་འོག་དང་སྤུ་ན་ཁ་དཀར་སྦི་ས་རྒེད་འོག་དེ་ལས་དབང་འདུས་སྒང་སྟེང་དང་ཕོབ་སྦྱིས་རྒེད་འོག་ཚུ་ནང་འགོ་འདྲེན་འཐབ་ནུག། ཏེ་ཞིབ་འཇུག་དང་འཁྲིལཝ་ད་ལོ་ཐོག་ཚུ་གུ་གནོདཔ་བཀལ་མི་རི་དྭགས་སེམས་ཅན་ཚུ་ལས་གཙོ་བོ་ར་རི་ཕག་དང་སྤྱ་ཚུ་ཨིནམ་ད་དེ་ཡང་མང་སུ་ཅིག་བྱ་དང་ཚོད་བསྲེ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཧེ་མ་90གོ་གྲངས་ཀྱི་ཞིབ་འཚོལ་ཅིག་ལུ་བལྟ་སྟེ་འབད་བ་ཅིན་འདི་ད་བརྒྱ་ཆ་ལས་འབད་བ་ཅིན་18དེ་ཅིག་འདི་འབྱུང་གི་འབྱུང་ཕོག་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་བལྟ་འབད་བ་ཅིན་འདི་27ལགས། བརྒྱ་ཆ་ལས་འབད་བ་ཅིན་27དེ་ཅིག་འབྱུང་གི་འབྱུང་སྦེ་འབྱུང་ས་མཐོངམ་ད་འདི་ད་ཧེ་མ་དང་ཕྱདཔ་ད་འདི་ད་ལྟོ་ཨ་ཙི་མང་སུ་ཅིག་སྦེ་ར་དཀའ་ངལ་འབྱུང་དོ་ཡོདཔ་དང་གནོད་པ་ཡོད་དོ་བཟུམ་སྦེ་དེ་ལས་འབྱུང་གི་མངམ་སྦེ་ཡོད་དོ་བཟུམ་སྦེ་འབྱུང་འབྱུངམ་ལགས། ད་རུང་མོ་གིས་སླབ་མིའི་ནང་ལོ་ཐོག་ཚུ་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ལས་ཐབས་ལམ་ཚུ་ག་དེ་མགྱོགས་མགྱོགས་བཏོན་དགོཔ་འདུག་ཟེར་ཨིན་མས། མ་དངུལ་ཅིག་མེད་པ་ཅིན་ད་ཁོང་ར་གིས་གོང་འཕེལ་འགྱོ་ནི་ཡར་རྒྱས་གོང་འཕེལ་བཏང་ནི་ད་ཁོང་ར་གི་མི་སྡེ་ནང་ལུ་ཡར་རྒྱས་གོང་འཕེལ་བཏང་ནི་ལུ་ཡང་ད་ཐོ་ཕོག་འོང་ཟེར་མནོཝ་མས་ལགས། ཏེ་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་དཀའ་ངལ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་ལགས། ལ་ལུ་གིས་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་གཞན་ཤུགས་ཅིག་འགྱོ་ནི་ད་དེ་ལས་སོ་ནམ་གྱི་ལཱ་བཀོ་བཞག་སྦེ་དེ་ལས་ཕྱི་ཁ་ལས་ཕར་འགྱོ་མི་སྨོ་ལགས་མང་སུ་ཅིག་ཐོན་ནི། དེ་ལས་འདི་དང་འདྲཝ་སྦེ་དེ་ལས་འདི་དང་འདྲཝ་སྦེ་ལཱ་འབད་ལས་མི་མ་ལང་པའི་དཀའ་ངལ་དང་དེ་བཟུམ་མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོཝ་མས་ལགས། ཞིབ་འཇུག་གཉིས་པམ་འདི་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཞིབ་འཚོལ་པ་ཚེ་རིང་དབྱངས་སྒྲོན་གྱིས་འགོ་འདྲེན་འཐབ་ཡོདཔ་ད་དེ་ནང་དབང་འདུས་སྒང་སྟེང་དང་ཕོབ་སྦྱིས་ལུ་རི་དྭགས་སེམས་ཅན་ཚུ་གིས་གནོད་པ་སྦོམ་སྦེ་ར་བཀལ་དོ་ཡོདཔ་སྦེ་བཀོད་ནུག། ཏེ་ཞིབ་འཚོལ་དང་འཁྲིལཝ་ད་སྤྱི་ལོ་2023ལུ་ར་འཕརཝ་དང་དོམ་དེ་ལས་སྟག་ཚུ་བརྩིས་ཏེ་རི་དྭགས་སེམས་ཅན་ཚུ་གིས་སྒོ་ནོར་སེམས་ཅན་1200དེ་ཅིག་ལུ་གནོདཔ་བཀལ་ཏེ་ཡོདཔ་ད་དེ་ནང་མང་ཤོས་ཅིག་རྟ་དང་ནོར་ཚུ་ཚུད་དེ་ཡོདཔ་ཨིན་མས། ད་རུང་སྤྱང་ཁྱི་ཚུ་གིས་ཡང་སྒོ་ནོར་སེམས་ཅན་ལུ་གནོདཔ་བཀལ་དོ་ཡོདཔ་ཨིན་མས། 2023གྱི་ལོ་ནང་ལུ་ང་བཅས་ཀྱིས་གྱངས་ཁ་རྐྱབ་བལྟཝ་ད་ལགས། སྒོ་ནོར་རྟ་ལུག་ནོར་ཨ་ནི་ཚུ་ག་ར་རྩིས་ར་900ལྷག་སོང་ནུག་པ་ལགས། དེ་ལས་རོ་ཁྱི་བྱི་ལི་ཨ་ནི་ཚུ་ག་ར་བསྡོམས་ད་200ལྷག་སོང་ནུག་པ་ལགས། ཏེ་ཨ་ནི་ཚུ་ག་ར་རྩིས་བསྡོམས་བལྟཝ་ད་ལུ་ད་ལྟོ་ང་བཅས་ཀྱི་རྩིས་ཁྲ་ནང་འདི་1188ཐོན་ཏེ་ལགས། ལོ་གཅིག་ནང་ར་ཨ་ནེམ་ཅིག་ཡར་སོང་ནུག་པ་ལགས། མོ་གིས་སླབ་མི་ནང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོད་རུང་འགྱིང་ཐེངས་བྱིན་ནི་གི་ལམ་ལུགས་ལེགས་ཤོམ་ཅིག་མེདཔ་ལས་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་མས་ཟེར་བཤད་ཅི། ཏེ་ཞིབ་འཇུག་གཉིས་པ་འདི་དང་ཞིབ་འཚོལ་གྱི་སྐབས་བསམ་འཆར་བསྡུ་ལེན་འབད་ཡོད་མི་ཚུ་གཞུང་ལུ་ཕུལ་ནི་ཨིན་མས། ཞིབ་འཚོལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱལ་སྤྱིའི་ཞིབ་འཚོལ་གོང་འཕེལ་ལྟེ་བ་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་ཞིབ་འཇུག་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ཏཱ་ར་ཡ་ན་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་མཁས་དབང་ཚེ་རིང་དབྱངས་སྒྲོན་དང་གཅིག་ཁར་ལུ་དངོས་མཐོང་སྦེ་དྲི་ལན་འབད་དེ་ཕུལ་གེ་ཟེར་ཞུ་ནི། ད་ནཱ་གི་ཁ་ཐུག་ལས་དང་པ་ར་ཨ་ནི་ཅིག་ལགས། ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་ཐོན་ཡོད་མི་འདི་ད་ལྟོ་བར་གྱི་ལོ་རྒྱུས་མེན་པས་པ་ལགས། ཧེ་མ་ལས་སྟབས་མ་བདེཝ་འདི་ཐོན་ཏེ་འདུག། ད་ལྟོ་འབད་དེ་འབད་ས་ཅིག་རུང་ཏེ་ནཱ་གི་ཞིབ་འཚོལ་འདི་ཚུ་གནང་འབདཝ་ད་ལུ་སྟབས་མ་བདེཝ་འདི་སྦོམ་ཡོད་པའི་གི་གྲུབ་འབྲས་དེ་སྦེ་ཐོན་ཏེ་སྦེ་འདུག་ལགས། ད་ཨ་ནི་འབདཝ་ད་ང་བཅས་ར་མི་སེར་མང་ཤོས་ཅིག་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་མི་སྦེ་འབདཝ་ད་ལུ་ཨ་ནི་སྟབས་མ་བདེཝ་འདི་སེལ་བྱིན་ནི་གི་དུས་ཚོད་རན་རན་ཆི་ནུག། སེལ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ནཱ་གི་ཞིབ་འཚོལ་འདི་ཚུ་གནང་འབདཝ་ད་ལུ་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་གིས་རྒྱབ་སྣོན་གྱི་ཐབས་ལམ་ག་ཅི་ར་གཟིགས་དགོ་ལགས། ད་སྟབས་མ་བདེཝ་གི་ལོ་རྒྱུས་སླབ་པ་ཅིན་འདི་ང་བཅས་ཨ་ནི་སྟབས་ན་སྦེ་སླབ་པ་ཅིན་ད་རེས་ཡར་ཅིག་བསད་ད་ནུག་མར་ཅིག་བསད་ད་ནུག་ཟེརཝ་ད་གྱངས་ཁ་སྦེ་མིན་འདུག་པ་ལགས། ཏེ་སྟབས་ན་སྦེ་གི་ཨ་ནི་ལུས་ཟེར་བཟུམ་སྦེ་ཡར་སོང་པ་ལགས། ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ལོ་ཨིན་ལོ་2023གྱི་ལོ་གཅིག་ནང་ལུ་ང་བཅས་གྱངས་ཁ་རྐྱབ་བལྟཝ་ད་ལགས། ནོར་སེམས་ཅན་རྟ་ལུག་དེ་ལས་གཞན་དོན་ལུ་བྱི་ལི་དང་རོ་ཁྱི་ག་ར་ཨ་ནི་བཟུམ་རྩིས་རྐྱབ་བལྟཝ་ད་1188འབད་མི་ཅིག་ཨ་ནི་སེམས་ཅན་འཕརཝ་གིས་ར་མང་ཤོས་བསད་ནུག། ཏེ་ལ་ལུ་སེམས་ཅན་སྟག་གིས་བསད་མི་འདུག། སེམས་ཅན་སྟག་གིས་དེ་ཅིག་23དེ་ཅིག་བསད་ནུག་ལགས། དེ་ལས་ཨ་ནི་རོ་ཁྱི་བདག་མེད་སྦེ་བཞག་བཞགཔ་ཨ་ནི་ཚུ་གིས་དེ་ལས་ནོར་དེ་ཚུ་ཨ་ནི་ནོར་ཞྭམོ་ཞིམ་དེ་ཚུ་ཡར་ལས་མར་མཇུག་གུ་ཚརཝ་ཅིག་ཡར་ལས་མར་ས་ཁར་མ་ཕོག་པར་ལས་ར་ཐོན་ས་ཡི་གི་ལོ་རྒྱུས་འདུག་པ་ལགས། ཏེ་ང་བཅས་རེ་རེ་གཉིས་སྦེ་སླབ་པ་ཅིན་ཏེ་སྟབས་གནམ་མེད་ས་མེད་མ་བདེཝ་བཟུམ་སྦེ་མི་མཐོང་པ་ལགས། གྱངས་ཁ་གུ་བཀལ་བལྟ་བ་ཅིན་1188ཟེརཝ་ད་ཏེ་གནམ་མེད་ས་མེད་མང་བ་ཏེ་ལགས། ནོར་སེམས་ཅན་ག་ར་བསྡོམས་ཏེ། ད་རུང་ཏེ་གྱངས་ཁ་རྩིས་རྩིསཝ་གྱངས་ཁ་རྐྱབ་རྐྱབ་བདའ་ཟུན་མི་འདི་ཟེར་མས། བདའ་མ་ཟུན་མི་འདི་ཡར་ལུ་སྒང་སྟེང་དགོན་པ་དང་ཡར་གྱི་ཚལ་མ་ནང་ལས་ཕར་ག་ཅི་ཡོད་ཟེར་བ་ཅིན་ཚེ་ཐར་གྱི་ནོར་འདུག། བདག་མེད་ཀྱི་ནོར་འདུག། དེ་ལས་ག་ཏེ་གུ་ཏེ་རྫོང་ཁག་ནང་ལས་ཕར་ཕར་ལས་མར་བསྐྱལ་བཞག་པའི་ནོར་འདུག། ཨ་ནི་ཚུ་ཏེ་གྱངས་ཁ་ར་མིན་ནུག་ལགས། ཏེ་ཁོང་གིས་ཡང་ང་བཅས་ཀྱིས་ཁོང་དང་གཅིག་ཁར་ཁ་སླབ་དོ་བཟུམ་འབད་བ་ཅིན་གྱངས་ཁ་འདི་ང་བཅས་ཀྱིས་རྩིས་རྐྱབ་རྐྱབ་དགོ་ཡ་ཧ་མ་ཤེས་མ་མི་མ་ཟེར་མས་པ་ལགས། ད་ཨ་ནི་སྦེ་མནོ་བསམ་བཏང་བ་ཅིན་2000ལྷགཔ་གི་ནང་ལས་ཕར་ཤེས་མས་པ་ལགས། ཨ་ནི་2000གི་གུ་འདི་རྩིས་རྐྱབ་བལྟ་བ་ཅིན་སྟབས་མ་བདེཝ་འདི་སྦོམ་ཤོས་ཨ་ནཱ་ཐོནམ་མས་ཟེར་ཞུ་དོ་ལགས། ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་ཡོདཔ་ཨིནམ་འདི་ཏེ་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་མས་ལགས། ད་ཨ་ནི་སྟབས་མ་བདེཝ་འདི་ཡོདཔ་ཨིནམ་མཁྱེནམ་དང་གཅིག་ཁར་ལུ་འདི་གི་ཐབས་ལམ་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་བསྟེན་དགོཔ་གནམ་མེད་ས་མེད་གལ་ཆེ་དྲགས་སྦེ་དེ་སྦེ་ང་ར་གིས་ཏེ་དེ་སྦེ་མཇལ་ཡི་ལགས། ད་ཨ་ནི་འབདཝ་ད་ནཱ་གིས་ཞིབ་འཚོལ་འདི་ཚུ་གནང་འབདཝ་ད་ཨ་ནི་སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་གཞན་མི་ག་ཅི་ར་གཟིགས་དགོ་ལགས། ད་ཐབས་ལམ་འདི་གུ་ལྷོདཔ་ད་ཨ་ནི་སྦེ་ལགས། ང་བཅས་ཞིབ་འཚོལ་པ་ཨིན་ང་བཅས་མཁས་མཆོག་ཨིན་ཟེར་ཨ་ནི་སྦེ་འགྱོ་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་རོགས་ཡར་གྱི་མི་སེར་འདི་ཚུ་རོགས་སྐྱེས་ས་ཡར་ཨིན་མས་སྦོམ་ས་ཡར་ཨིན་མས། ཁོང་གི་ཉམས་མྱོང་འདི་མཁས་དྲགས་ཡོད་པ་ཏེ་ལགས། ང་བཅས་བ་འདི་ཁོང་གི་ཡོན་ཏན་ལས་སྦེ་དེ་ལས་ཨ་ནི་བསམ་འཆར་ཨ་ནི་གདོང་ལེན་འདི་ག་དེ་སྦེ་འབད་ན་ཁོང་གི་ཡོན་ཏན་ལེན་ཞིནམ་ལས་འབདཝ་འདུག་ལགས། ད་ཡར་མི་སེར་དང་གཅིག་ཁར་ཁ་སླབ་ད་ཁོང་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཁོང་གི་ཐབས་ལམ་ཅིག་འདི་རི་དྭགས་སེམས་ཅན་བཟུང་ལ་ལུ་ཨ་ནི་འཕརཝ་དང་ཨ་ནི་འདི་ཚུ་ད་བསད་གེ་ཟེརཝ་ད་ང་བཅས་ཀྱི་ག་ཅི་ལོ་ནང་པ་གི་ཆོས་ཨ་ནི་ཆོས་ལྡན་གྱི་རྒྱལ་ཁབ་འབད་ནི་འདི་ག་ར་མི་དགའ་སྨོ་ལགས། ཨ་ནི་འབད་ནི་རེ་རེ་གཉིས་གཉིས་བཟུང་ཞིནམ་ལས་དེ་ལས་གཤག་བཅོས་འབད་འབད་འབད་དེ་ལས་བཏང་ད་པ་ཅིན་མཇུག་གུ་མི་ཐོན་ཏེ་མེད་ཟེར་མས་པ་ལགས། ཏེ་མར་ཕབ་བཅུག་ནི་གི་ཅིག་འདི་ཨ་ནི་མས་ལགས། ཏེ་ཅིག་འདི་ཨ་ནི་སྦེ་ཐང་སྦོམ་ནང་ལུ་ར་བ་རྐྱབ་ཞིནམ་ལས་ཅེན་ལིང་བཟུམ་སྦེ་རྐྱབ་ཞིནམ་ལས་ནོར་སེམས་ཅན་ག་ར་ཨ་ནཱ་བཙུགས་སྦེ་སྦེ་དེ་ལས་ད་རེས་གཅིག་ཁར་ཟ་བཅུག། དེ་ལས་དེ་ནང་རྫོགསཔ་ད་དོ་རུང་གཅིག་ཁར་སྤོ་ཟ་བཅུག་སྦེ་ཏེ་མི་གནམ་མེད་ས་མེད་མང་དགོ་པས་ལགས་ཚུ། ཨ་ནི་སྦེ་འབད་བ་ཅིན་ཐབས་ལམ་གཉིས་འདི་ཨ་ནི་འདུག་པ་ལགས། ཏེ་ཐབས་ལམ་གསུམ་འདི་ག་ཅི་སྨོ་ཟེར་བ་ཅིན་ནོར་བསད་ས་མང་ཤོས་ར་བེ་ལ་ཨ་ནི་བཟུམ་གོང་སྦོམ་ཙང་ཙང་མས་པ་ལགས། ད་ཞྭམོ་ཞིམ་འདི་ཚུ་འདི་གནམ་མེད་ས་མེད་ཅིག་སླབ་སྦེ་མི་ལས་མ་པ་ཕངས་ནི་ཕངས་མི་ག་ཅི་རུང་ཧེ་མ་གོ་ཆེ་སྡོདཔ་ད་ང་རང་ལུ་ཨ་ནི་ཕྱག་ཞུ་ཞུཝ་མས་སྨོ། ད་རེས་ཁོང་གོ་མ་ཤེསཔ་ད་ང་བཅས་ཀྱིས་བལྟ་དགོཔ་ཅིག་མས་པ་ལགས། དེ་འབད་རུང་ཨ་ནི་ནོར་གོང་སྦོམ་འདི་ཚུ་ར་ཏེ་མངམ་ཟ་ནུག་པ་ལགས་སེམས་ཅན་གྱིས། ཏེ་དཔེ་སྦེ་སླབ་པ་ཅིན་ སྦེ་སླབ་པ་ཅིན་ཉོ་བ་ཅིན་སྟོང་ཕྲག་70 80 90 ཨ་ནི་བཟུམ་འབད་མི་འདུག། ཏེ་ཁོང་གིས་རོགས་དངུལ་ཕོགས་བསགས་བཞག་བཞགཔ་འདི་ནོར་ཕུད་རྡོག་ཅིག་ཨ་ནི་སྦེ་ཟད་འགྲོ་བཏང་སྟེ་ནོར་འདི་མེདཔ་བཏང་དཔ་ད་དེ་ལས་ཏེ་འོང་འབབ་ཡང་ནང་འདི་མ་འོང་ལགས། ད་ཨ་ནི་སྦེ་འབད་ནི་དེ་གིས་ཁོང་གི་གུས་ཐེ་དང་གུས་ཐེ་གི་ལས་རིམ་ཅིག་དང་ཉེན་བཅོལ་གྱི་ལས་རིམ་ཅིག་ཡོད་པ་ཅིན་ཕན་ནི་མས་ཟེར་ཏེ་ཨ་ནི་སྦེ་ཐབས་ལམ་གསུམ་སྦེ་ཨ་ནི་སྦེ་བཏོན་ཏེ་ལགས། ལགས། ད་ནཱ་གིས་ད་ལྟོ་གི་ཏེ་ཞིབ་འཚོལ་གནང་ས་འདི་འབདཝ་ཅིག་འབད་བ་ཅིན་མགར་ས་དང་དབང་འདུས་སྤུ་ན་ཁ་ཏེ་རྫོང་ཁག་གསུམ་ནང་ཨིན་པས་ལགས། ཏེ་ང་བཅས་ཀྱིས་ཨ་ནི་སྦེ་གནོད་པ་བཀལ་ས་གི་ས་གོ་ལས་སྦེ་བལྟཝ་ཅིག་འབད་བ་ཅིན་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་སྦོམ་ཤོས་འདི་ཏེ་གཞལམ་སྒང་བཟུམ་དེ་བཟུམ་སྦེ་དགེ་ལེགས་ཕུག་བཟུམ་ཆུ་ཁ་བཟུམ་གྱི་རྫོང་ཁག་འདི་ཚུ་ནང་ལུ་དེ་སྦེ་ཐོན་ཏེ་སྦེ་འདུག་པ་ལགས། ཨིན་རུང་ཏེ་སྟབས་མ་བདེཝ་མང་ཉུང་དེ་ཅིག་ཡོད་པའི་གི་རྫོང་ཁག་འདི་ཚུ་བཞག་སྟེ་གིས་སྦེ་ཏེ་ནཱ་གིས་མགར་ས་དེ་བཟུམ་སྦེ་དབང་འདུས་སྤུ་ན་ཁ་གདམ་ཁ་རྐྱབ་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཅིག་ལགས། ང་བཅས་ཀྱི་ཨ་ནི་པྲོ་ཇེཀཊ་འདི་ལགས་ཕར་IDRC ཟེར་ཀེ་ན་ཌ་རྒྱལ་ཁབ་ཀྱི་མ་དངུལ་གྱི་རྒྱབ་སྐྱོར་ལས་མས་ལགས། ཨ་ནི་འདི་པྲོ་ཇེཀཊ་འདི་འགོ་བཙུགསཔ་ད་ར་རོགས་ས་གོ་འདི་ཚུ་ག་ར་གདམ་ཁ་རྐྱབ་ཚར་ནུག་ལགས་པ་ལགས། ད་ཨ་ནི་སྦེ་འབད་ནི་དེ་གིས་ང་གདམ་ཁ་རྐྱབ་ས་འདི་ང་བཅས་ཀྱི་ལག་པར་མིན་འདུག་པ་ལགས། རོགས་ཀྱིས་ཧེ་མ་ལས་གདམ་ཁ་རྐྱབ་བཞག་མི་འདི་གུ་འབད་དགོ་པས། ཐེངས་གསུམ་ལས་བརྟེན་ཏེ་ད་རེས་ས་གོ་ཨ་ནི་གསུམ་སེལ་དགོ་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཏེ་ང་བཅས་ཞིབ་འཚོལ་འབདཝ་ད་འདི་ཡང་ང་བཅས་ར་གི་ཞིབ་འཚོལ་འདི་གསརཔ་སྦེ་འདི་མ་རུང་ཧེ་མ་གཞན་ཁར་འབད་འབདཝ་འདི་ཚུ་ང་བཅས་ཀྱིས་ཏེ་ལཱ་བཙུགས་ཏེ་ར་གྱངས་ཁ་འདི་ཨ་ནི་སྦེ་ག་ལུ་ཕན་མི་ན་མ་ཕན་མི་ན་འདི་གཞན་ཁར་གྱི་དཔེ་བལྟ་སྟེ་གཅིག་ལུ་བཏུབ་པ་རྫོང་ཁག་གཅིག་ནང་བཏུབ་པ་ཅིན་གཅིག་ལུ་བཏུབ་འོང་ཟེར་མནོ་སྟེ་ར་ང་བཅས་ཕུལ་སོ་བཀོ་བཞག་ནི་མས་ལགས། ཞིབ་འཚོལ་འབདཝ་ད་འདི། ལགས། ཏེ་ད་རེས་ང་བཅས་ར་གི་ས་གོ་འདི་ཡར་གསུམ་ཐོབ་མི་འདི་ད་ཨ་ནི་ཧེ་མ་ལས་གདམ་ཁ་རྐྱབ་ད་ནུག་ཟེར། ལགས་ལགས། ད་ལྟོ་གི་ཞིབ་འཇུག་འདི་གི་སྐོར་ལས་ཏེ་ཁ་གསལ་སྦེ་མི་སེར་འདི་ཚུ་ལུ་གསལ་གནང་བར་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ད་དེ་དང་གཅིག་ཁར་ལུ་ཏེ་ད་རེས་གནས་ཚུལ་འདི་ཚུ་ནཱ་ལས་མར་འཕྲོ་མཐུད་དེ་གིས་སྦེ་ཞུ་གེ་ཟེར་ཞུ་ནི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་དཔལ་འབྱོར་དང་མི་སྡེ་ལས་ཁུངས་ཀྱིས་སྙན་ཞུ་ཅིག་བཏོན་མི་དང་འཁྲིལཝ་ད་འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེདཔ་སྦེ་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ཨམ་སྲུ་ག་མིན་འདུག་ཟེར་ཨིན་པས། ཏེ་ལས་ཁུངས་འདི་གིས་འབྲུག་དང་ལཱའོསི་དེ་ལས་མོ་རི་ཤཱས་དང་སི་ནི་གཱལ་ལུ་ཏེ་མི་མང་གི་གཙུག་སྡེ་འདི་ཚུ་ནང་ལུ་འགོ་ཁྲིདཔ་ཨམ་སྲུ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཞིབ་འཇུག་འདི་ཚུ་འབདཝ་ཨིན་མས། ཏེ་སྙན་ཞུ་འདི་ནང་ལུ་རྒྱལ་ཁབ་འདི་ཚུ་ནང་ལུ་འགོ་ཁྲིད་པའི་གི་གནས་ཚད་ཁར་ལུ་ཨམ་སྲུ་གི་གྱངས་ཁ་འདི་ཉུང་ར་ཉུང་སྦེ་ཟེར་བཀོད་ཡོདཔ་ཨིན་པས། སྙན་ཞུ་འདི་ནང་འབྲུག་ལུ་ཕ་མའི་ངལ་གསོ་དང་ལཱ་འབད་དགོ་སྡོད་པའི་དུས་ཚོད་ཚུ་མ་གཏོགས་སྲིད་བྱུས་ཚུ་མང་ཤོས་ཅིག་ར་ཕོ་མོའི་བར་ན་དབྱེ་བ་མེདཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་འདི་གིས་ཕའི་ངལ་གསོ་ཡར་སེང་འབད་དགོཔ་དང་ཨ་པ་ཚུ་གི་དོན་ལུ་ལཱ་འབད་དགོ་སྡོད་པའི་དུས་ཚོད་ཚུ་དེ་འཐབ་སྒྲིག་དགོཔ་ཡོདཔ་སྦེ་བཀོད་ནུག། དེ་ལས་ལཱ་འབད་ས་ལུ་ཨ་ལུའི་གཅེས་སྐྱོང་གི་མཐུན་རྐྱེན་ཚུ་དགོཔ་དང་ལཱ་ཚུ་ཁྱིམ་ནང་ལས་འབད་ནིའི་ཐབས་ལམ་ཚུ་ཡང་སྒྲིག་དགོཔ་འདུག་ཟེར་ཨིན་མས། དེ་གུ་གཡོག་ནང་བཙུགས་ནི་གི་སྲིད་བྱུས་དང་ལམ་ལུགས་ཚུ་ནང་ཨམ་སྲུའི་ངོ་ཚབ་ཀྱི་དགོངས་དོན་ཚུ་མིན་འདུག་ཟེར་ཨིན་མས། ཏེ་འབྲེལ་ཐག་བཅད་ནིའི་ཚོགས་པ་དཔེར་ན་མི་སྟོབས་ཚོགས་ཆུང་དང་གདམ་ཁ་གི་ཚོགས་ཆུང་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་ཉུང་ར་ཉུང་སྦེ་ཟེར་ཨིན་མས། སྙན་ཞུ་འདི་ནང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་བཟུམ་མའི་ལས་སྡེ་ཚུ་ལུ་ཐོན་ཁུངས་མ་ལང་མི་དང་ཁྱད་རིག་གི་ལྕོགས་གྲུབ་ཚད་ཅིག་ར་ཨིནམ་དེ་ལས་རང་ལྕོགས་ཀྱི་དབང་ཚད་མེད་མི་ལུ་བརྟེན་ལཱ་ཆོད་བཏོན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་གུ་ལཱ་ས་ལུ་སྡུག་སྦྱོང་དང་བརྙས་བཅོས་འབད་ནི་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ད་གནད་དོན་འདི་ཚུ་སྙན་ཞུ་འབད་སའི་ཐབས་ལམ་ག་མེདཔ་ལས་ཨམ་སྲུ་ཚུ་གདོང་ཁར་འཐོན་མ་ཚུགས་པར་ཡོདཔ་སྦེ་བཀོད་ནུག། དེ་གིས་མ་ཚད་མི་སྡེ་ནང་འགོ་ཁྲིད་པའི་ལཱ་འདི་ཕོ་སྐྱེས་ཚུ་གི་དོན་ལུ་ཨིན་ཟེར་བའི་མནོ་ལུགས་ཡོད་མི་དེ་གིས་ཡང་ཨམ་སྲུ་ཚུ་འགོ་ཁྲིད་པའི་གོ་གནས་ཁར་དཔའ་བཅམ་ནི་གི་སེམས་ཤུགས་མེདཔ་ཐལ་ཏེ་འདུག་ཟེར་ཨིན་མས། དེ་འབདཝ་ལས་སྙན་ཞུ་འདི་ནང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་དགོཔ་དང་ཕོ་མོའི་དབྱེ་བ་གི་ཐབས་ལམ་ཚུ་གི་སྐོར་ལས་མཉམ་འབྲེལ་ལེགས་ཤོམ་འབད་དགོཔ་འདི་ཁག་ཆེ་བས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་ཨོསི་ཊེ་ལི་ཡ་གི་ས་གནས་པར་ལུ་ཁམས་གསུམ་ཟིལ་གནོན་གྲུབ་པའི་གི་ལྷ་ཁང་བཞེངས་ནི་གི་དོན་ལས་ཨོསི་ཊེ་ལི་ཡ་གི་ཌོ་ལར་21000་གནང་ཡོདཔ་ད་མ་དངུལ་འདི་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་འབུམ་11་དེ་ཅིག་གི་རྩིས་ཨིན་པས། ཏེ་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ལྷ་ཁང་བཞེངས་ནི་གི་མ་དངུལ་བསྡུ་ནི་གི་དོན་ལས་རྒྱན་ཤོག་གི་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན་པས། ཏེ་ད་རེས་སློབ་དཔོན་གྱིས་པར་ལུ་གཞུང་གི་སློབ་གྲྭ་ཆུང་བ་ཅིག་ནང་ལུ་འབྲུག་པའི་གི་སློབ་ཕྲུག་ལེ་ཤ་སྦེ་ཡོད་ས་ལུ་རྫོང་ཁ་སྟོན་ནི་གི་ཆོས་ཚན་ཅིག་སྒོ་འབྱེད་གནང་ཡོདཔ་ཨིན་པས། ཏེ་ཡོན་ཏན་སློབ་དཔོན་འདི་ད་རེས་ཨོསི་ཊེ་ལི་ཡ་ལུ་གཞུང་དོན་གཟིགས་སྐོར་གནང་དོ་ཡོདཔ་ད་སློབ་དཔོན་གྱིས་པར་དང་བྲིས་བེན་དེ་ལས་ཀེན་བེ་ར་དང་སིཌ་ནི་དེ་བཟུམ་སྦེ་མེལ་བོརན་ལུ་ཡོད་པའི་གི་འབྲུགཔ་འདི་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། དགེ་ལེགས་ཕུག་ལུ་སྐྱེས་ལོ་59་ལང་མི་གླ་འཁོར་དེད་གཡོགཔ་སྟོབས་རྒྱས་ཟེར་མི་ཅིག་གིས་ཏེ་ཁོ་གི་གླ་འཁོར་ནང་འགྱོ་མི་གི་འགྲུལ་པ་ཅིག་གི་ཕད་ཅུང་ཏི་རུ་ལྟེམ་ལྟེ་ཡོད་མི་ཅིག་ཁོ་གི་སྣུམ་འཁོར་ནང་ལུས་ཡོད་མི་འདི་ལོག་སྤྲོད་ཡོདཔ་ལས་མི་འདི་ཚུ་གིས་རྗེས་སུ་ཡི་རང་འདི་ཚུ་ཡོདཔ་སྦེ་སླབ་དོ་ཡོདཔ་ཨིན་པས། ཏེ་སྟོབས་རྒྱས་ཀྱིས་ཕད་ཅུང་འདི་ཁོ་ར་སྣུམ་འཁོར་བཅོ་ཁང་ཅིག་ནང་ལུ་སྡོད་པའི་གི་སྐབས་ལུ་མཐོང་ཡི་ཟེར་ཨིནམ་ད་ཧེ་མ་ཚར་གཅིག་ཕད་ཅུང་འདི་ནང་ལུ་ག་ཅི་ཡོདཔ་ཨིན་ན་མ་བལྟ་བར་བཞག་ཡི་ཟེར་ཨིན་མས། ཨིན་རུང་ཏི་རུ་ཡོད་མི་གི་ཕད་ཅུང་ཅིག་གླ་འཁོར་ཅིག་ནང་ལུ་ལུས་ཡོད་པའི་གི་སྐོར་ལས་ཁོ་གི་ཆ་རོགས་ཀྱིས་སླབ་པའི་གི་ཤུལ་ལུ་ཁོ་གིས་ཕད་ཅུང་དེ་ཁྲིམས་སྲུང་ཡིག་ཚང་ནང་ལུ་བསྐྱལ་ཡི་ཟེར་བཤད་ཅི། ཏེ་ཕད་ཅུང་དེ་ནང་ལུ་བསྡོམས་ཀྱིས་དངུལ་ཀྱང་འབུམ་1་དང་70,000་ལྷགཔ་ཅིག་གི་རྩིས་ཡོདཔ་སྦེ་མཐོང་ནུག། དེ་ལས་བརྟག་ཞིབ་འབད་དགོཔ་དེ་ཚུ་ག་ར་འབད་ཚར་བའི་གི་ཤུལ་ལུ་ཏི་རུ་དེ་ཁ་ཙ་ཇོ་བདག་ཁོ་ར་ལུ་བྱིན་ཡོདཔ་ཨིན་པས། ཏེ་ཏི་རུ་གི་ཇོ་བདག་དེ་གསར་སྤང་འཇིགས་མེད་ཆོས་གླིང་ལུ་སྡོད་མི་ཅིག་ཨིནམ་ད་ཁོ་ར་ལོ་མཆོད་ཀྱི་དོན་ལས་ཏེ་དགེ་ལེགས་ཕུག་ཁྲོམ་ཁ་ལུ་ཉོ་ཚོང་རྐྱབ་པར་འགྱོ་བའི་གི་སྐབས་ལུ་ཕད་ཅུང་དེ་གླ་འཁོར་ནང་ལུས་ཡོདཔ་ཨིན་པས། ཆར་སི་ལུ་ཧབ་ཆུ་ཅིག་ཐོན་ནས་ལགས། ཏེ་ག་ནི་བེག་ཅིག་ཊེག་སི་ཨ་ནི་ཅིག་ནང་ཡར་ཡར་ཅིག་ལུ་ཡར་སོ་མ་ཐོབ། ཏེ་ཊེག་སི་ནང་ལམ་ར་མིན་སླབ་མི་མིན་འདུག། ཏེ་ཏི་རུ་ཨ་ནི་ཅིག་ཡོད་ཟེར་ཧབ་ཆུ་ཅིག་སླབ་དོ་བ་ལགས། དེ་ལས་ལོག་ང་བཅས་ཨ་ནི་ཊེག་སི་གི་གུ་རུབ་ཅིག་ད་ནི་འགྲོ་ཚོགས་པ་གིས་སླབ་སྟེ། ཏེ་ང་ཆ་ཚུ་སླབ་ཨིན། ཝའི་དེ་སྦེ་ངེའི་ནང་ག་རི་ནང་བེག་ཅིག་འདུག་ཟེར་ཏེ་ང་སླབ་ཅི་བ་ལགས། ཏེ་སླབ་འབདཝ་ད་ཏེ་སླབ་དེ་མ་འདུག་ལགས། ཏེ་ལོག་ང་གིས་ཚོགས་པ་ལུ་བརྒྱུད་འཕྲིན་ཕུལ་འབདཝ་ད་ཏེ་ཚོགས་པ་གིས་སླབ་སྟེ་ཏི་རུ་འབུམ་1་དང་80,000་ཡོད་ཟེར་སླབ་སྟེ། ཏེ་འབདཝ་ད་ཁྱོད་ར་གཅིག་གིས་སྦེ་བལྟ་མ་ད་ཏེ་ཆ་རོགས་འདི་ཚུ་འཁྱིད་ཞིནམ་ལས་སྦེ་ཏེ་ཏི་རུ་འདི་ག་དེམ་ཅིག་འདུག་ག་བྱང་རྐྱབ་བལྟ་ཟེར་སླབ་དེས་པ་ལགས། ཏེ་ད་ང་ནཱ་ལས་ཆ་རོགས་འདི་ཚུ་ང་བཅས་ཆ་རོགས་དག་པ་ཅིག་སླབ། ཏེ་ཆ་རོགས་ཀྱིས་ཨ་ནཱ་བལྟཝ་ད་ཏི་རུ་འདུག། བསམ་གྲུབ་ལྗོངས་མཁར་ལུ་ཤུག་ཤི་སྤྱི་འོག་གི་མི་སེར་འདི་ཚུ་འཚོ་བ་གཙོ་བོ་སྒོ་ནོར་ལུ་བརྟེན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཉིནམ་རེ་ནང་ལུ་སྒོ་ནོར་གསོ་སྟེ་སྦེ་ཨོམ་ལི་ཊར་300་ལྷགཔ་རེ་བཏོན་དོ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སྒོ་ནོར་གསོ་དོ་ཡོད་པའི་གི་ཁར་དངུལ་ཐོག་དང་ཚོད་བསྲེ་གི་ལཱ་འབདཝ་ཨིན་མས། ཨིན་རུང་ཏེ་གཡུས་ཁ་ལུ་ལམ་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཁོང་གི་ཐོན་སྐྱེད་འདི་ཚུ་ཁྲོམ་ཁར་སྐྱེལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་པས། ཤུག་ཤི་སྤྱི་འོག་འདི་ས་གནས་ཁག་གཉིས་སྦེ་དབྱེ་བ་ཕྱེ་སྟེ་ཡོདཔ་ད་དེ་ཡང་ཁྱིམ་ཚུ་སྟོད་ཁ་ཐུག་དང་ས་གཞི་དང་སྒོ་ནོར་གྱི་ལཱ་ཚུ་སྨད་ཁ་ཐུག་ལུ་འབད་དོ་ཡོདཔ་ཨིན་མས། ད་རེས་ལམ་འདི་ཁྱིམ་ཚུ་ཡོད་ས་ཚུན་ཚོད་བསལ་ཏེ་འདུག། ཏེ་ཉིནམ་ཨ་རྟག་ར་གཡུས་ཁའི་མི་ཚུ་ནོར་ལུ་ཆག་བྱིན་ནི་དང་ཨོམ་བཞོ་བར་སྨད་ཁ་ཐུག་འགྱོ་དགོ་དོ་ཡོདཔ་ད་འདི་ཚུ་གི་གྲས་ལས་ཅིག་ལེགས་སྐྱིད་ཆོས་འཛོམས་ཨིན་མས། མོ་གིས་མར་ལས་ཨོམ་ལི་ཊར་བདུན་བདུན་དེ་རེ་སྒལ་པར་འབག་སྟེ་ཁ་ཡར་ཁ་ཐུག་ལམ་ཡོད་ས་ཚུན་ཚོད་སྐྱེལ་དགོ་དོ་ཡོདཔ་ད་དེ་སྦེ་འབད་ནི་གི་དོན་ལུ་དུས་ཡུན་ཆུ་ཚོད་1་དེ་ཅིག་འགོརཝ་ཨིན་མས། ལམ་ཅིག་མེད་ནི་དེ་གིས་གནམ་མེད་ས་མེད་ལཱ་ཁག་འདུག། ང་བཅས་ནཱ་ལུ་ཨོམ་གྱི་ཚོགས་པ་ཅིག་ཡོདཔ་ལས་ལམ་ཡོད་ས་ཚུན་ཚོད་ཨོམ་གྱི་ཚོགས་པ་ནང་ཨོམ་སྐྱེལ་བར་རྐང་སྟོང་སྦེ་འགྱོ་དགོ། མོ་གིས་སླབ་མི་ནང་སྤྱི་འོག་སྟོད་ཁ་ཐུག་དང་ཕྱདཔ་ད་སྨད་ཁ་ཐུག་ས་གཅིག་ཡོད་པའི་ཁར་ནོར་ཚུ་གི་ཆག་ཡང་འབོལ་དྲགས་སྦེ་ཡོདཔ་ལས་མི་ཚུ་གིས་ནོར་གསོ་ནི་དང་ཐོག་གི་ལཱ་ཚུ་འབད་ནི་གི་དང་འདོད་བསྐྱེད་དོ་ཟེར་ཨིན་མས། ཨིན་རུང་ལམ་ཅིག་མེདཔ་ལས་ཉིནམ་ཨ་རྟག་ར་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་ནཱ་ལུ་ལོ་ཐོག་ག་ཅི་གི་ལཱ་འབད་རུང་དེ་ཚུ་ལམ་ཡོད་ས་ཚུན་ཚོད་སྒལ་པར་འབག་སྟེ་སྐྱེལ་དགོ། སོ་ནམ་ཞིང་ལམ་ཅིག་ཐོབ་པ་ཅིན་ཕན་སྦོམ་སྦེ་ཐོགས་ནི་མས། ཉིནམ་ཨ་རྟག་ར་ནོར་ལུ་ཆག་བྱིན་པར་ནཱ་འོང་དགོ། ནཱ་ལུ་ཆག་ཚུ་འབོལ་དྲགས་སྦེ་ཡོདཔ་ལས་ནོར་ཚུ་ཡང་ནཱ་སྦེ་ར་གསོཝ་ཨིན། ཨིན་རུང་ལམ་ཅིག་མེདཔ་ལས་ཉིནམ་ཨ་རྟག་ར་ལཱ་ཁག་བཏང་ཨོམ་གྱི་ཚོགས་པ་ཅིག་འགོ་བཙུགས་ཞིནམ་ལས་མི་ཚུ་གིས་ནོར་གསོ་ནི་འགོ་བཙུགས་ཡི། ཨིན་རུང་སོ་ནམ་ཞིང་ལམ་ཅིག་མེདཔ་ལས་ལཱ་ཁག་འདུག། ཤོག་ཤི་སྤྱི་འོག་གི་སྒོ་ནོར་གྱི་ཐོན་སྐྱེད་མར་དང་ཟླ་ཚེ་ཚུ་བསམ་གྲུབ་ལྗོངས་མཁར་གྱི་ཁྲོམ་དང་གཞན་མི་རྫོང་ཁག་ཚུ་ནང་བཀྲམ་དོ་ཡོདཔ་ཨིན་མས། ཝང་ཕུ་རྒེད་འོག་བདག་སྐྱོང་དང་འཁྲིལཝ་ད་ད་ལྟོ་ཚུན་ཚོད་མ་དངུལ་གྱི་སྟབས་མ་བདེཝ་ལས་བརྟེན་སོ་ནམ་ཞིང་ལམ་བསལ་ནིའི་ལཱ་གུ་ཐོ་ཕོག་ཅི་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་སོ་ནམ་ཞིང་ལམ་ཀི་ལོ་མི་ཊར་4་ལྷགཔ་ཅིག་བསལ་ནིའི་དོན་ལུ་དངུལ་ཀྲམ་ས་ཡ་8་ཀྱི་གྲོས་འཆར་ཕུལ་ནུག། ཏེ་སོ་ནམ་ཞིང་ལམ་དེ་བསལ་མ་ཚར་ཚུན་ཚོད་ཤོག་ཤི་སྤྱི་འོག་གི་ཁྱིམ་གུང་པ་60་དེ་ཅིག་ཁོང་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་སྒལ་པར་འབག་སྟེ་ར་སྐྱེལ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་གི་རྒཔོ་གིས་དུས་མིན་བཙག་འཐུ་འགོ་འདྲེན་འཐབ་པའི་གི་སྐབས་ལུ་ནཱ་སྦྱིས་སྤྱི་འོག་ལས་སྐྱེས་ལོ་32ལང་མི་ཀུན་བཟང་ཆོས་སྒྲོན་དེ་རྒཔོ་སྦེ་བཙག་འཐུ་འབད་ཡོདཔ་ཨིན་པས། ཏེ་མོ་ར་ཀྲོང་གསར་རྫོང་ཁག་ནང་ལུ་རྒཔོ་ཨམ་སྲུ་གཉིས་ཡོད་པའི་གི་གྲས་ལས་གཅིག་ཨིན་པས། ཏེ་མོ་གིས་ཚོགས་རྒྱན་བསྡོམས་ཀྱིས་806་བཙུགས་ཡོད་ས་ལས་244ཐོབ་ཡོདཔ་ཨིན་པས། ཏེ་རྒཔོ་གི་གོ་གནས་ཀྱི་དོན་ལས་ཀུན་བཟང་ཆོས་སྒྲོན་བརྩིས་ཏེ་སྦེ་འདེམས་ངོ་བཞི་གིས་སྦེ་དོ་འགྲན་འབད་ཡོདཔ་ཨིན་པས། ཏེ་དུས་མིན་བཙག་འཐུ་དེ་ཧེ་མའི་གི་རྒཔོ་དེ་མི་མང་གི་མ་དངུལ་ཚུལ་མིན་སྤྱོད་ཡོད་པའི་གི་ཉེས་འཛུགས་ལུ་བརྟེན་ཏེ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་གི་ཟླཝ་ནང་ལུ་བཙོན་ཁྲིམས་ཀྱི་འཁྲུན་ཆོད་གནང་བའི་གི་ཤུལ་ལུ་འགོ་འདྲེན་འཐབ་ཡོདཔ་ཨིན་པས། གཞུང་ཧིང་དང་ཕྱདཔ་ད་ལུ་ན་ཧིང་རྒྱལ་ཁབ་ནང་ལུ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་དེ་ཧ་ལམ་ཅིག་གིས་ར་མར་ཕབ་སོང་ཡོདཔ་ཨིན་པས། ཏེ་འཕྲལ་གྱི་གནད་དོན་དང་འཁྲིལཝ་ད་ལུ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་དེ་གཞུང་ཧིང་དང་ཕྱདཔ་ད་ལུ་ན་ཧིང་བརྒྱ་ཆ་30་དེ་ཅིག་གིས་ར་མར་ཕབ་འགྱོ་སྟེ་ཡོདཔ་སྦེ་བཀོད་ནུག། ཏེ་དབང་འཛིན་དེ་ཚུ་གིས་སླབ་མི་ནང་ལུ་དེ་སྦེ་མར་ཕབ་འགྱོ་མི་དེ་ལྟ་རྟོག་སྒྲིང་སྒྲི་སྦེ་འབད་མི་དང་དེ་བཟུམ་སྦེ་གོ་བརྡ་ལོག་ཅི་ར་སྤྲོད་ནི་དེ་གིས་ཨིནམ་འོང་ཟེར་ཨིན་མས། ཏེ་ད་རེས་ཨོ་ཊོ་ཌི་མེ་རིཊ་པོའིནཊ་སིས་ཊམ་ཟེར་འགྲོ་འགྲུལ་ཉེས་འགེལ་སྦོམ་དེ་ཚུ་གི་དོན་ལས་ལམ་ལུགས་ཅིག་ལག་ལེན་འཐབ་ཡོད་མི་དེ་གིས་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་གི་གྱངས་ཁ་དེ་ཧེང་སྐལ་ར་མར་ཕབ་འབད་ཚུགས་ནི་བཟུམ་ཅིག་ཡོདཔ་ཨིན་པས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ཆང་འཐུང་སྟེ་སྣུམ་འཁོར་བཏང་མི་སྟོང་ཕྲག་གསུམ་མ་ལངམ་ཅིག་ཐོ་བཀོད་འབད་ནུག་ཟེར་ཨིན་མས། ཏེ་གཞེས་ཧིང་རྒྱལ་ཁབ་ནང་ཆང་འཐུང་སྟེ་སྣུམ་འཁོར་བཏང་མི་14,200་དེ་ཅིག་ཐོ་བཀོད་འབད་མི་དེ་ན་ཧིང་1,200་ལྷགཔ་ཅིག་གིས་མར་ཕབ་འགྱོ་སྟེ་འདུག། དེ་ནང་ལས་ན་ཧིང་ཐིམ་ཕུག་ལུང་ཕྱོགས་ནང་གྱངས་ཁ་1,100་ལྷགཔ་ཅིག་ཐོན་མི་དེ་མཐོ་ཤོས་ཅིག་ཨིན་རུང་གཞེས་ཧིང་གྱངས་ཁ་3,300་མ་ལངམ་ཅིག་ཐོན་མི་དེ་ན་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་མཐོཝ་ཨིན་མས། ང་བཅས་གླ་འཁོར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་འཁོད་ནང་ལུ་འགྲུལ་པ་ཆེ་འབྲིང་ཆུང་གསུམ་ག་དེ་བཟུམ་སྦེ་བྱོན་དགོ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་དང་པ་ཅིག་གིས་རང་གི་ཚེ་སྲོག་ལུ་ཉེན་ཁ་འདུག་ལགས། གཉིས་པ་ཅིག་གིས་རང་གི་རྒྱུ་ནོར་ལུ་ཉེན་ཁ་འདུག་ལགས། ཆང་འདི་ག་ཅི་སྨོ་ཟེར་བ་ཅིན་ཏེ་ཚེ་སྲོག་ཤོརཝ་མ་ཚད་རྒྱུ་ནོར་ཡང་མ་ཧེ་ཟེབ་ག་རི་ཏི་རུ་མ་ཧེ་ཟེབ་སྤྲོད་ཉོ་ཉོཝ་སྨོ་ལགས། ཏེ་དེ་མེདཔ་བཏང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ཆང་འཐུང་སྟེ་སྣུམ་འཁོར་བཏང་མི་དང་ལམ་འགྲུལ་ཉེན་སྲུང་གི་དཀའ་ངལ་ཚུ་སེལ་ནི་གི་དོན་ལས་ཁོང་གིས་ན་ཧིང་འགག་སྡེ་དང་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་ལས་རིམ་འདི་ཚུ་ཡང་ཐིམ་ཕུག་དང་སྤུ་ན་ཁ་དགེ་ལེགས་ཕུག་དང་དབང་འདུས་དེ་ལས་པན་སྦང་དང་པདྨ་དགའ་ཚལ་ལུ་འགོ་འདྲེན་འཐབ་ནུག། ད་རུང་དབང་འཛིན་གྱིས་ཤུལ་མའི་ཟླཝ་ལས་སྤ་རོ་ལུ་ཡང་གོ་བརྡའི་ལས་རིམ་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། ཏེ་དབང་འཛིན་གྱིས་ལྟ་རྟོག་ཚུ་འཕྲལ་འཕྲལ་འགོ་འདྲེན་འཐབ་སྟེ་ཆང་འཐུང་སྟེ་སྣུམ་འཁོར་བཏང་མི་བདའ་ཟུན་མི་ཚུ་ལུ་ཉེས་བྱ་ཡང་བཀལ་ཡོདཔ་ཨིན་མས། ཆང་འཐུང་སྟེ་གིས་སྦེ་ཏེ་ད་རླུང་འཁོར་ཐུག་སྐྱོན་མར་ཕབ་འགྱོ་མི་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ཚོརཝ་མས་ལགས། ཏེ་དེ་ང་བཅས་ར་གཞུང་ཁ་ཐུག་ལས་ཏེ་ཁྲིམས་ལུགས་འདི་ཚུ་དམ་དྲགས་སྦེ་བཟོ་བཟོཝ་ཡོད་ནི་འདི་གིས་ཨིནམ་འོང་། ཏེ་ད་ནཱ་ལས་ཕར་ད་འབད་དེ་འབད་རུང་ཡང་ད་ཨ་ནི་སྦེ་ར་ཚར་གཅིག་བ་ཚར་གཅིག་དམ་དྲགས་སྦེ་ར་མཛད་ཚུགས་པ་ཅིན་ཏེ་ད་ད་རེས་ཚུན་ཚོད་ཐོན་མི་འདི་ཧེང་སྐལ་ར་མར་ཕབ་འགྱོ་ཚུགས་འོང་ཟེར་མནོཝ་མས་ལགས། ཉེན་ཁ་གནམ་མེད་ས་མེད་ཉེན་ཁ་མེད་པ་སྨོ། འདྲེས་པ་གི་ཆང་བཞེས་པ་ཅིན་ཏེ་ཨ་ནི་འབད་ནི་འདི་གིས་འདྲེས་པ་ག་ར་འབད་རུང་ཏེ་འབྲུག་པའི་མི་གི་ཆ་ལས་འབད་འབདཝ་ད་ཆང་ཅིག་བཞེས་མ་གནང་བར་འབད་སྨོ་ཤིག། ག་ར་གིས་འགན་ཁུར་ཅིག་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་འགོ་དཔོན་ཚུ་དང་འཁྲིལཝ་ད་ཧེ་མའི་ཟླཝ་ལས་ཨོ་ཊོ་ཌི་མེ་རིཊ་པོའིནཊ་སིས་ཊམ་ཟེར་མི་ལམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ཡོདཔ་ལས་ཆང་འཐུང་སྟེ་སྣུམ་འཁོར་བཏང་མི་གྱངས་ཁ་འདི་ཧེང་སྐལ་ར་མར་ཕབ་འབད་ཚུགས་ནི་བཟུམ་ཅིག་ཡོད་ཟེར་བཤད་ཅི། ཏེ་ལམ་ལུགས་འདི་ལས་བརྟེན་ཉེས་བྱ་དང་འགན་འཁྲི་བཀལ་ནི་ཚུ་འདྲ་མཉམ་དང་ཤོ་ཚོང་སྦེ་འབད་ཚུགས་ནི་ཨིནམ་མ་ཚད་ལམ་འགྲུལ་ཉེན་སྲུང་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ལམ་འགྲུལ་གྱི་ཁྲིམས་ལུགས་ལུ་མ་གནས་པར་འགོ་དང་པ་བདའ་ཟུན་མི་ཚུ་ལུ་ཉེས་བྱ་ཏི་རུ་1,750་བཀལཝ་ཨིནམ་ད་དེ་ཡོདཔ་གི་ཆོག་ཐམ་གུ་ཉེས་ཐོ་ཅིག་བཀལཝ་ཨིན་མས། དེ་བཟུམ་སྦེ་ཚར་གཉིས་བདའ་ཟུན་མི་ཚུ་ལུ་ཉེས་བྱ་དང་ཉེས་ཐོ་ཚར་གཉིས་སྦོམ་སྦེ་ཐོ་བཀོད་འབདཝ་ཨིན་མས། དེ་ལས་ཚར་གསུམ་བདའ་ཟུན་མི་ཚུ་ལུ་ཉེས་བྱ་དང་གཅིག་ཁར་ཆོག་ཐམ་ཟླཝ་དྲུག་གི་རིང་ཆ་མེད་བཏང་ནི་ཨིནམ་མ་ཚད་ཚར་བཞི་ཟེར་བའི་སྒང་ལས་ཉེས་བྱ་དང་གཅིག་ཁར་དེ་ཡོདཔ་གི་ཆོག་ཐམ་འདི་ཆ་མེད་བཏངམ་ཨིན་མས། ཏེ་ཆོག་ཐམ་འདི་ཚར་གཅིག་ཆ་མེད་འགྱོ་བའི་སྒང་ལས་ཆོག་ཐམ་ལོག་ཐོབ་ནི་གི་དོན་ལས་ལམ་ལུགས་སོ་སོ་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་མགར་ས་ལུ་རི་དྭགས་སེམས་ཅན་འདི་ཚུ་ལས་བརྟེན་ཏེ་སྦེ་མི་སེར་འདི་ཚུ་གི་འོང་འབབ་ལུ་ཐོ་ཕོག་མི་དེ་སྤྱི་ལོ་1990་གྲངས་དང་ཕྱདཔ་ད་ལུ་བརྒྱ་ཆ་50་གིས་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སྲིད་བྱུས་འདི་ཚུ་ཕོ་མོ་གི་བར་ན་ལུ་དབྱེ་བ་མེད་པར་ཡོད་དེ་ར་འབད་རུང་ཁྲིམས་ལུགས་འདི་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་ག་མིན་འདུག་ཟེར་ཨིན་མས། འཕྲལ་གྱི་གནད་དོན་དང་འཁྲིལཝ་ད་ལུ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་དེ་གཞུང་ཧིང་དང་ཕྱདཔ་ད་ལུ་ན་ཧིང་བརྒྱ་ཆ་30་དེ་ཅིག་གིས་མར་ཕབ་འགྱོ་ནུག་ཟེར་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་ཤུལ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སེལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོག་གི་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོག་གི་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་གསུམ་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གསུམ་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་གཉིས་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་གཉིས་པའི་སྤྱི་ཚེས་28ལས་སྤྱི་ཟླ་གསུམ་པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་རྒྱུ་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་རྒྱུ་ཆེན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་རྒྱུ་ཆེན་ཚལ་གྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉིན་མ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉིན་མ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་གསུམ་པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24ལུ་ཨེ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི་བཟུང་རུང་ཡང་བཟུང་མི་ཚར་ཡི་ཟེར་གྱི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་འདི་མ་དང་ཕུ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ལགས། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་འབག། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་ཕུ་ལས་ར་ཏེ་དམ་བཏགས་ནི་ ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞི་བཏང་མ་ཚུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔའ་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་མགོ་འདྲེན་འཐབ་མ་ད་ཟེར། མགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་བཙལཝ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ལགས། ང་བཅས་ཀྱིས་མ་དང་ཕུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འདི་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་མགོ་འདྲེན་འཐབ་མི་གིས་འཐབ་མ་ད་གནང་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་གནང་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཏི་རི་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་མགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གཉིས་ཡོད་ནི་འདི་གིས་ལྐོག་ཟ་ཡི་ཟ་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐངས་འབད་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་ར་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་སོ་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་ནམ་ད་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོཔ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལུ་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པ་གིས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་དོ་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནང་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མ་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག། མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནང་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལཱ་འགོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཀྲོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་འགོ་འདྲེན་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཆད་ལུ་ཏེ་ད་ཏི་རུ་འདི་ ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ལུ་ཟེརཝ་ད་ལུ་དེ་འདི་མ་དང་ཕུ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོདཔ་སྡོད་ས་ཏི་རུ་ད་རིས་2500 བཙུགས་ནངས་པ་5000 ལོག་བྱིན་གེ་ཟེརཝ་ད་ལུ་དེ་འདི་མ་དང་ཕུ་ལས་ར་བདེན་རྫུན་མེད་པའི་བློ་འབད་དོ་བ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ། མི་ག་ཡང་འབོ་བཀུག་ཞིནམ་ལས་ཏེ་རུང་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་འཚོལ་ཏེ་སྦེ་བཙུགས་ད་ཡི་ཟེར། ད་མ་ལངས་འགྱོ་འདི་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན། ཨ་ནི་འབད་བའི་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་བའི་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལངས་འགྱོ་ལངས་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་དེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གིས་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རིས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་བཀག་ཐབས་ཀྱི་ཐབས་ཤེས་ནང་ཁ་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་བཀའ་དྲིན་ཆེ། ད་མ་པ་ཁྲིམས་འདི་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རིས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམས་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རིས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་ཕུང་གི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོ་པས། ཏེ་བསྐྱར་ཞིབ་འབད་དགོ་པས། འདི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ཡོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁ་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་སྤྲོད་བཅུག། དེ་ལས་འདི་གླ་ཆ་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤཱལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་གནས་རིམ་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ཚོར་སྣང་འདུག། ཏེ་ཁོང་གི་ནང་ལས་འདི་ནང་ལུ་ཀོ་མར་ཤཱལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་བབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐུབ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་སོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གི་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཟེར་མི་མཛུབ་མོ་དཔང་ནི་གི་དབང་ཟེར་མི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར་ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་འབད་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གི་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་བཟུམ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུངས་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་རེ་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུའི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེལ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་སྨོ་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱུར་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མས་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱུར་དགོ་པའི་སྒང་ལས་ཏེ་ང་བཅས་རའི་ནང་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་ཚོང་གི་ ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྦྱོར་གྱི་ལཱ་ནང་ལུ་ཏེ་ཨ་ནེ་སྦེ་རྐྱབ་མ་བཏུབ་སྟེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་དངུལ་ལས་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་གླ་ཁར་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདའ་ཟུན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་གླ་ཁར་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རོགས་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་སྦེ་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་གླ་ཁར་བཏང་མི་ཚུ་ནང་མར་བཏང་ད་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་འགྱོ་ལགས། དེ་བཞིན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། རྫོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གི་རྒྱབ་སྐོར་ལུ་རྩིས་མཐོང་ཡང་མེདཔ་འགྱོ་ནི་མས་ལགས་ད་མ། ད་དཔྱེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་འབད་ཡི། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་འདི་ང་བཅས་ར་ལུས་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་དང་གཅིག་ཁར་བློ་སླབ་སླབ་མས། ད་ཨ་ནི་འབདཝ་ད་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ལུས་འགྱོ་ནི་གི་འོས་འབབ་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་མགུ་འབག་ཐབས་འཚོལ་བར་འགྱོ་མི་ཙང་ཙ་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གི་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གི་སྦེ་འབད་རུང་ཁེབ་ས་ལུ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ཕི་ནང་འཛུལ་མི་ཙང་ཙ་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་འཇིམ་ལས་བརྟེན་ཏེ་གི་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་ཏེ་སླབ་ནི་མེད། ད་འབདཝ་ད་ལུ་ཨ་ནི་འཛུལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནང་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་འཛུལ་མ་ད་ཟེར། ག་དེམ་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་ཏེ་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་ཅིག་འདི་ཨ་ནི་ར་ཞུ་ནི། དེ་ལས་ཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་བཟོ་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷག་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་ཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་བླང་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག། ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལ་ཁ་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་གཏའ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་དང་རིགས་འདྲ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་དང་པོ་ལས་ར་སྤྲོད་མ་ད། རོགས་ལུ་དུས་འཕྲལ་ལས་ཏེ་བློ་བདེ་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་ཚུ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་བར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་འདི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། དེ་ད་འདི་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ཁྱོད་ར་གིས་ནཱ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་འདི་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ང་བཅས་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་འདི་ནང་ལུ་འཛུལ་སྦེ་སྦེ་ད་རིས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏགས་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལམ་འགྱོ་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རིས་འཛུལ་ཅི་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམ་སྦེ་བཟའ། ཞིམ་ཏོག་ཏོ་སྦེ་བཟའ་སྦེ་དེ་གི་གནག་སེལ་ཞི་སེལ་ཅིག་ཁ་ལས་དེ་ལས་ཚོརཝ་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་དྲནམ་བཏོན་དྲནམ་ཉན་ས་བཏོན་ཏེ་ར་བཏོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག། རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནང་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་ཡང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོངམ་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་མཛད་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་འདི་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11་མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུལ་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo and a very warm welcome to the English News Bulletin with me, Kipchu. First, the headlines. Recent studies find financial losses to farmers from human-wildlife conflicts on the rise. UN report says women underrepresented in leadership roles in Bhutan. And drink driving cases decrease according to Bhutan Construction and Transport Authority. A recent study has revealed that agricultural and livestock income losses due to wildlife attacks in Gasa, Punakha and Wangdue Phodrang have increased by 50% compared to the 1990s. Another study highlighted the significant financial impact of wildlife depredation on farmers' livestock income. These studies, conducted by the College of Natural Resources and the Tarayana Center for Research and Development, were presented to local leaders and civil servants in seminars held in the three districts recently. The study, led by Tshering Zangmo, a PhD candidate at the College of Natural Resources in Lobesa, focused on the financial impact of human-wildlife conflict on farmers' livelihoods. Over a 3-year period from 2022 to last year, her research aimed to identify the wildlife species involved, assess the financial toll on rural communities, and explore potential adaptation and mitigation strategies. The study was carried out at Laya Gewog in Gasa, Zomee and Kabisa Gewogs in Punakha, and Gangtey and Phobji Gewogs in Wangdue Phodrang. Findings showed that wild boars and monkeys were primarily responsible for damaging crops, especially paddy and vegetables. ཧེ་མ་90གོ་གྲངས་ཀྱི་ཞིབ་འཚོལ་ According to a study from the 1990s, agricultural income losses amounted to 18% annually. However, current losses have risen to 27%. This significant increase indicates a serious issue. ཡོད་དོ་བཟུམ་སྦེ་དེ་ལས་གྱོང་གུད་མང་སྦེ་ཡོད་དོ་བཟུམ་སྦེ་བྱུངམ་ལགས། She added that since crops are a vital source of income for farmers, urgent intervention is necessary to mitigate these damages. མ་དངུལ་ཅིག་མེད་པ་ཅིན་ད་ཁོང་ར་གི་གོང་འཕེལ་འགྱོ་ནི་ཡར་རྒྱས་གོང་འཕེལ་བཏང་ནི་ད་ If there is no funding to address this issue, it could lead to broader community development challenges. This might discourage people, lead to more people leaving rural areas, and result in labor shortages and other related problems. མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོཝ་མས་ལགས། The second study, carried out by Tshering Yangden, a researcher at the Tarayana Center for Research and Development, revealed severe wildlife predation issues at Gangtey and Phobji Gewogs in Wangdue Phodrang. The study found that in 2023 alone, almost 1,200 domestic animals, mostly cattle and horses, were killed or attacked by predators, including wild dogs, bears, and tigers. Stray dogs were also found to have killed or attacked domestic animals. We contacted around more than 800 households within Gangte and Phobji Gewog, and then we found out that there were more than 900 cattle, including sheep, horse, were eaten by the dholes, and then stray dogs have eaten, killed so many weak animals, not the strong ones, and even the calves and the leopards have attacked more than 200, nearly 300 pets, cats and dogs. She mentioned that many issues go unreported due to the lack of a proper compensation system. She added that these losses, along with the depletion of livestock, will ultimately affect farmers' financial income. The research findings and feedback gathered from the seminar will be submitted to the government as part of a policy brief. The research, under the theme of climate change, livelihood, food security, agriculture and organic farming, gender dynamics and well-being, with financial support from the International Development Research Centre. For Changa Dorji in Punakha, Tashi Dekar, BBS News. Joining me live here in the studio to discuss more on the story is Tshering Zangmo, a PhD candidate at the College of Natural Resources, who is also one of the researchers involved in the recent studies. Thank you, Madam Tshering, for coming here in the studio and giving us this chance to talk to you. And first up, why was the research only focused on three districts of Gasa, Punakha and Wangdue Phodrang? Because there are other districts where there are incidents of human-wildlife conflicts. Yes, thank you for the questions. Firstly, this is one of the part of project mo la. So that's why the study area was already decided when the project was implemented la. So, however, the project also looks after various themes, and human-wildlife conflicts is one of the themes covered under the livelihood studies. Yes, yes. Your study highlights that the losses in terms of income, in terms of agricultural as well as livestock, have increased from 18 to 27%. That is a 50% increase. So how are the farmers coping with the issues? Until now, I would say that there are, like, few studies in terms of financial impacts. However, in my study, which shows around 27% of loss, overall loss from both crop loss and livestock losses, both the farmers are very much devastated. However, they also have been practicing various traditional mitigation measures, such as constructing barriers. They even has adopted some of the deterrents, such as smokes, sirens, and noise scarecrows la. And they even have, they mostly spend time on guarding their crops la. Yes. And then some of the areas have also, now they have installed electric fences as well la, which is funded by the government la. Yes. So through your research, we know that the incidents of human-wildlife conflicts have been on the rise, and the loss in terms of income has been also increasing. So are the incidents due to the lack of support from the government or the local leaders in terms of mitigating measures la? I would say that there are various factors affecting it, and one of the factors that they are reluctant to report to the concerned authority would be the lack of support, especially compensation, in terms of compensation fund, and then if there are social conflicts as well, which are affecting the rise in the conflict la. So we know that the National Assembly backed the introduction of livestock and crop insurance scheme in November last year. So how do you think the introduction has not started, the scheme has not been rolled out right now. So how do you think the introduction of the scheme would help to alleviate the problems faced by the farmers? When we look into the research, from the research, I've also found the recommendation that we, you know, that we have here is also based on the opinions and suggestions from the local view la. So they have also suggested that if there is a compensation compensation for the loss, and if there are any insurance regarding their losses, they will be very grateful, sir. So we also know that the research findings were presented to the sector heads as well as local leaders in Gasa, Wangdue, and more recently in Punakha. So what are some of the suggestions or feedback from the local leaders and the sector heads in the three districts? There are various recommendations, and one would be the reassessment of compensation and insurance policies. And they have also recommended, in terms of, you know, management strategies, like to improve the management strategies, such as in terms of livestock management strategies and in terms of crop management strategies as well. And if we can improve in these fields, then even not just from the government, but the people can also be involved in terms of the mitigating the conflict la. So we know through the story that the findings will be submitted as a policy brief to the government. So what kind of support and interventions do you expect from the government? Yes la, from the three seminars, Tarana, in collaboration with CNR, is writing a policy brief. The recommendation from the local leaders and from the sector heads will be incorporated in that policy brief, and we hope that the policy brief will reach and then will have a major impact on the livelihood of the people la. Yes, are there any other plans to carry out the research in other districts la? Till now, it's part of the project, so it will be a pilot project. So I hope that further studies and further researches will be carried out by the upcoming researchers as well. Yes, Madam Tsering, that's all the time we have for today. Thank you for coming here in the studio, taking the trouble to come all the way from Libisa and joining us live here in the studio. Moving on with the other stories, while the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is a need for workplace childcare facilities and work-from-home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The Yonten Lopen of the Central Monastic Body has donated 21,000 Australian dollars, which amounts to more than 1.1 million ngultrum, toward the construction of the Khamsum Zunlen Drubay Lhakhang, a Bhutanese monastery at Perth in Australia. Yonten Lopen Tulku Namgyal also inaugurated a raffle being organized to collect funds for the Lhakhang construction. He also inaugurated a Dzongkha language class for Bhutanese children at a government primary school, which has one of the largest enrollments of Bhutanese children in Perth. The Yonten Lopi is currently on an official visit to Australia and will be meeting with Bhutanese in Perth, Brisbane, Canberra, Sydney and Melbourne. Now, an honest cabbie is receiving praise after returning a bag full of cash left behind by a passenger. 59-year-old Topgay, who drives a taxi in Gelephu, found a bag in his car while at a car workshop. He says he had not checked inside the bag, but after hearing from his friends about a passenger leaving behind a bag with cash inside a taxi, he took the bag to the police. It contained over 170,000 ngultrum in cash. After completing the necessary verification processes, Topgay handed over the money to its rightful owner yesterday. It belonged to a resident of Jigmecholing in Sarpang who had gone to Gelephu town to buy groceries for his annual ritual. ཆར་སི་ལུ་ཧབ་ཆུ་ཆུ་ཐེན་ནེ་ལགས། ཏེ་ཨ་ནི་བེག་ཅིག I was sitting here and I overheard my friends talking about a passenger who had forgotten a bag in a taxi. We also have a WhatsApp group and the taxi ཚོགས་པ was also sharing about it. So I told my friends that there's a bag in my car, but I had not touched it. Then I called the ཚོགས་པ who told me that there was about 180,000 ngultrum in the lost bag. He told me to take along some friends and check the bag. So a group of us opened the bag and found that there was money in it. ད་ང་ནཱ་ལས་ཆ་འདི་ང་བཅས་ཆ་རོགས་དག་པ་ཅིག་སླབ། ད་ཆ་རོགས་ཀྱིས་ཨ་ནཱ་བལྟཝ་ད་ཏི་རུ་འདུག། In Samdrup Jongkhar, farmers of Shokshi Chiwog rely primarily on livestock rearing. They produce over 300 liters of milk daily. In addition to raising cattle, they cultivate cash crops and vegetables. However, the lack of proper road connectivity has made transporting their harvest to the market a challenge. Shokshi Chiwog is divided into two areas. The settlement is located in the upper part, while agricultural land and livestock housing are located in the lower region, locally known as Mengmeng. Currently, road connectivity has reached only up to the settlement area. Every day, villagers like Leki Chezom walk downhill to tend to their cattle, milk them, and feed them. She then carries 7 liters of milk on her back and walks uphill to the collection point located near the road. The journey takes her nearly an hour. Without a road, it is difficult. We have one milk group where I have to work to deliver milk at the milk group located at the road point. She said villagers prefer to cultivate crops and rear livestock because the land is fertile and has better fodder availability compared to their settlement area. Most own hybrid cows. However, without a road, they continue to face daily hardships. Whatever we cultivate, we have to carry it on our back till the road point. It is challenging. If we get a farm road, it will benefit us a lot. I have to come here daily to feed animals. Fodders are available here, so we rear cattle here. However, without a farm road, we have to struggle every day. After the establishment of milk group, many villagers started rearing cattle, but without a farm road, it is difficult. The Shokshi Chiwog supplies dairy products such as butter and cheese to Samdrup Jongkhar town and other districts. According to the Wangpo Gewog administration, budget constraints hindered the farm road construction so far. However, the Gewog administration has proposed 8 million ngultrum in the next financial year to construct more than 4 kilometers of farm road. Until the farm road is constructed, 60 households of Shokshi Chiwog will have to continue carrying their agricultural and livestock products on foot. For Kinley Wangchuk in Samdrup Jongkhar, this is Samten Dolkar, BBS News. Trongsa has elected its second female gup following the by-election held for Corfu Gewog yesterday. 32-year-old Kinza Cheri from Nabji Chiwog secured 244 out of 806 votes. Three other candidates contested for the post. The by-election was held after the former gup was sentenced for embezzling public funds by the Supreme Court last month. Now, the number of people caught driving under the influence of alcohol in the country witnessed a significant decrease last year compared to 2023. The latest statistics show that the number of cases has fallen by almost 30% during the period. Authorities say this can be attributed to a combination of heightened public awareness and inspections. The introduction of the auto demerit point system for major traffic offences is expected to further drive the numbers down. According to official records maintained with the Bhutan Construction and Transport Authority, almost 3,000 cases of driving under the influence of alcohol were recorded last year. The figure dropped by over 1,200 cases from around 4,200 in 2023. Thimphu region dominated the statistics with over 1,100 cases registered last year. This represents a sharp decline from 2023, when the region recorded nearly 3,300 cases. ང་བཅས་གླ་འཁོར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་འཁོད་ནང་ལུ་ When people drive under the influence of alcohol, especially taxi drivers like us, we not only put our own lives at risk, but also endanger innocent passengers. Additionally, we may also damage our vehicles and public infrastructure. According to the BCTA, to curb the growing concern of such cases, the authority, in collaboration with the police, conducted various road safety awareness and sensitization campaigns last year. The areas covered include Thimphu, Punakha, Gelephu, Wangdue Phodrang, Panbang and Pemagatshel, targeting both ordinary and professional drivers. The authority aims to conduct campaigns in Paro in the coming months. Additionally, the authority said it conducts random inspections where penalties are imposed on people found guilty of drink driving. ཆང་འཐུང་སྟེ་གི་སྦེ་ཏེ་ད་རླུང་འཁོར་ཐུག་སྐྱོན་མར་ཕབ་འགྱོ་མི་འདི་ཏེ་ I believe the decrease in cases of drink driving is a positive sign. This may be due to the strict rules and penalties imposed by the authority. I hope that such cases will continue to decline in the future. ད་ད་རེས་ཚུན་ཚོད་ཐོན་མི་འདི་ཧེང་སྐལ་ར་མར་ཕབ་འགྱོ་སོང་ཟེར་མནོཝ་མས་ལགས། ཉེན་ཁ་གནམ་མེད་ས་མེད་ཉེན་ཁ་མེད་པ་སྨོ། འདྲེས་པ་གི་ཆང་བཞེས་པ་ཅིན། It is very risky for everyone when people drink and drive. I request everyone to be responsible and mindful when driving. ག་ར་གིས་འགན་ཁུར་ཅིག་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། BCTA officials said that with the start of the auto demerit point system since last month, they hope that it would further reduce the number of drink driving cases in the country. This system aims to ensure fairness and consistency in the application of penalties by eliminating human bias. It is designed to enhance road safety and promote accountability among drivers. Under this system, first-time offenders receive a monetary fine of ngultrum 1,750 and one demerit point on their driving license. A second offence results in penalties and an additional demerit point. For a third violation, offenders face a monetary penalty and their driving licenses will be suspended for 6 months. If caught for the fourth time, in addition to the penalties, the driving licenses of offenders will be cancelled. Once cancelled, affected individuals have to apply for a reinstatement process to have any chance of obtaining a driving license again. For Kinley Bidha, Tashi Dekar for BBS News. A reminder of the headlines. Recent studies find financial losses to farmers from human-wildlife conflicts on the rise. UN report says women underrepresented in leadership roles in Bhutan. And drink driving cases decrease according to Bhutan Construction and Transport Authority. In the weather forecast from the NCHM, tomorrow will be partly to mostly cloudy across the country. The weather on Friday and Saturday is likely to be mostly cloudy across the country with light rain or snowfall towards the evening and night hours over high altitude areas and passes and a few places in the northern, western and central parts of the country. Gusty winds are likely over the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Drugyel Jab village under Tsentok Gewog, Paro Dzongkhag. The ASF outbreak affecting one household with nine pigs was confirmed through RT-PCR test on 24th of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizApp@dhi.bt. With the reference to Gyalrap Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 284 or 325 116 or 325 118 or 322 694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. The Dzongkhag administration in Punakha has initiated 280 meter of road widening works from the Dzong viewpoint to Punakha Central School. In this context, the Dzongkhag has arranged the following timing for commuters. The work will start at 9 a.m. and it will be open to traffic after every 20 minutes. The lunch breaks is from 1 p.m. to 2 p.m. and the work again starts from 2 p.m. The traffic will be open again after 20 minutes. Evening and night, 6 p.m. to 12 midnight. The traffic will open at the top of every hour if required. Please note that the road will open during emergencies as and when required. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickey, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickey to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickey, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it, and I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your cause or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax, and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. Thank you for helping us. Thank you. Thank you. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations, as non-compliance will result in appropriate enforcement actions. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait! We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations, as non-compliance will result in appropriate enforcement actions. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to the English News Bulletin with me, Kipchu. First, the headlines. Recent studies find financial losses to farmers from human-wildlife conflicts on the rise. UN report says women underrepresented in leadership roles in Bhutan. And drink driving cases decrease according to Bhutan Construction and Transport Authority. A recent study has revealed that agricultural and livestock income losses due to wildlife attacks in Gasa, Punakha and Wangdue Phodrang have increased by 50% compared to the 1990s. Another study highlighted the significant financial impact of wildlife depredation on farmers' livestock income. These studies, conducted by the College of Natural Resources and the Tarayana Center for Research and Development, were presented to local leaders and civil servants in seminars held in the three districts recently. The study, led by Tshering Zangmo, a PhD candidate at the College of Natural Resources in Lobesa, focused on the financial impact of human-wildlife conflict on farmers' livelihoods. Over a 3-year period from 2022 to last year, her research aimed to identify the wildlife species involved, assess the financial toll on rural communities, and explore potential adaptation and mitigation strategies. The study was carried out at Laya Gewog in Gasa, Zomey and Kabisa Gewogs in Punakha, and Gangtey and Phobji Gewogs in Wangdue Phodrang. Findings showed that wild boars and monkeys were primarily responsible for damaging crops, especially paddy and vegetables. ཧེ་མ་དགུ་བཅུ་གོ་གྲངས་ཀྱི་ཞིབ་འཚོལ་ཅིག According to a study from the 1990s, agricultural income losses amounted to 18% annually. However, current losses have risen to 27%. This significant increase indicates a serious issue. ཡོད་དོ་བཟུམ་སྦེ་དེ་ལས་གྱོང་གུན་མང་སྦེ་ཡོད་དོ་བཟུམ་སྦེ་ཅིག་འོང་མས་ལགས། She added that since crops are a vital source of income for farmers, urgent intervention is necessary to mitigate these damages. མ་དངུལ་ཅིག་མེད་པ་ཅིན་ད་ཁོང་ར་གིས་གོང་འཕེལ་འགྱོ་ནི་ཡར་རྒྱས་གོང་འཕེལ་བཏང་ནི་ད། If there is no funding to address this issue, it could lead to broader community development challenges. This might discourage people, lead to more people leaving rural areas, and result in labor shortages and other related problems. མ་འདྲཝ་མ་འདྲཝ་ལེ་ཤ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོཝ་མས་ལགས། The second study, carried out by Tshering Yangden, a researcher at the Tarayana Center for Research and Development, revealed severe wildlife predation issues at Gangtey and Phobji Gewogs in Wangdue Phodrang. The study found that in 2023 alone, almost 1,200 domestic animals, mostly cattle and horses, were killed or attacked by predators, including wild dogs, bears, and tigers. Stray dogs were also found to have killed or attacked domestic animals. We contacted around more than 800 households within Gangtey and Phobji Gewog, and then we found out that there were more than 900 cattle, including sheep, horse, were eaten by the dholes. And then stray dogs have eaten, killed so many weak animals, not the strong ones, and even the calves. And the leopards have attacked more than 200, nearly 300 pets, cats and dogs. She mentioned that many issues go unreported due to the lack of a proper compensation system. She added that these losses, along with the depletion of livestock, will ultimately affect farmers' financial income. The research findings and feedback gathered from the seminar will be submitted to the government as part of a policy brief. The research under the theme of climate change, livelihood, food security, agriculture and organic farming, gender dynamics and well-being, with financial support from the International Development Research Centre. For Changa Dorji in Punakha, Tashi Dhakar, BBS News. Joining me live here in the studio to discuss more on the story is Tshering Zangmo, a PhD candidate at the College of Natural Resources, who is also one of the researchers involved in the recent studies. Thank you, Madam Tshering, for coming here in the studio and giving us this chance to talk to you. And first up, why was the research only focused on three districts of Gasa, Punakha and Wangdue Phodrang? Because there are other districts where there are incidents of human-wildlife conflicts. Yes, thank you for the questions. Firstly, this is one of the part of project mo la. So that's why the study area was already decided when the project was implemented la. So, however, the project also looks after various themes, and human-wildlife conflicts is one of the themes covered under the livelihood studies la. Yes, yes. Your study highlights that the losses in terms of income, in terms of agricultural as well as livestock, have increased from 18 to 27%. That is a 50% increase. So how are the farmers coping with the issues? Until now, I would say that there are, like, few studies in terms of financial impacts. However, in my study, which shows around 27% of loss, overall loss from both crop loss and livestock losses, both the farmers are very much devastated. However, they also have been practicing various traditional mitigation measures, such as constructing barriers. They even has adopted some of the deterrents, such as smokes, sirens, and noise scarecrows la. And they even have, they mostly spend time on guarding their crops la. Yes. And then some of the areas have also, now they have installed electric fences as well la, which is funded by the government la. Yes. So through your research, we know that the incidents of human-wildlife conflicts have been on the rise, and the loss in terms of income has been also increasing. So are the incidents due to the lack of support from the government or the local leaders in terms of mitigating measures la? I would say that there are various factors affecting it, and one of the factors that they are reluctant to report to the concerned authority would be the lack of support, especially compensation, in terms of compensation funds. And then, if there are social conflicts as well, which are affecting the rise in the conflict la. So we know that the National Assembly backed the introduction of livestock and crop insurance scheme in November last year. So how do you think the introduction has not started, the scheme has not been rolled out right now. So how do you think the introduction of the scheme would help to alleviate the problems faced by the farmers? When we look into the research la, from the research, I've also found the recommendation that we, you know, that we have here is also based on the opinions and suggestions from the local view la. So they have also suggested that if there is a compensation for the loss, and if there are any insurance regarding their losses, they would be very grateful, sir. So we also know that the research findings were presented to the sector heads as well as local leaders in Gasa, Wangdue, and more recently in Punakha. So what are some of the suggestions or feedback from the local leaders and the sector heads in the three districts? There are various recommendations, and one would be the reassessment of compensation and insurance policies. And they have also recommended, in terms of, you know, management strategies, like to improve the management strategies, such as in terms of livestock management strategies and in terms of crop management strategies as well. And if we can improve in this field, then even not just from the government, but the people can also be involved in terms of the mitigating the conflict la. So we know through the story that the findings will be submitted as a policy brief to the government. So what kind of support and interventions do you expect from the government? Yes la, from the three seminars, Tarana, in collaboration with CNR, is writing a policy brief. The recommendation from the local leaders and from the sector heads will be incorporated in that policy brief, and we hope that the policy brief will reach and then will have a major impact on the livelihood of the people la. Yes, are there any other plans to carry out the research in other districts la? Till now, it's part of the project, so it will be a pilot project. So I hope that further studies and further researches will be carried out by the upcoming researchers as well. Yes, Madam Tsering, that's all the time we have for today. Thank you for coming here in the studio, taking the trouble to come all the way from Libesa and joining us live here in the studio. Moving on with the other stories, while the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is a need for workplace childcare facilities and work from home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The Yonten Lopen of the Central Monastic Body has donated 21,000 Australian dollars, which amounts to more than 1.1 million ngultrum, toward the construction of the Khamsum Zunlen Drukgyal Lhakhang, a Bhutanese monastery at Perth in Australia. Yonten Lopen Trulku Namgyal also inaugurated a raffle being organized to collect funds for the Lhakhang construction. He also inaugurated a Dzongkha language class for Bhutanese children at a government primary school, which has one of the largest enrollments of Bhutanese children in Perth. The Yonten Lopen is currently on an official visit to Australia and will be meeting with Bhutanese in Perth, Brisbane, Canberra, Sydney and Melbourne. Now, an honest cabbie is receiving praise after returning a bag full of cash left behind by a passenger. 59-year-old Tobgay, who drives a taxi in Gelephu, found a bag in his car while at a car workshop. He says he had not checked inside the bag, but after hearing from his friends about a passenger leaving behind a bag with cash inside a taxi, he took the bag to the police. It contained over 170,000 ngultrum in cash. After completing the necessary verification processes, Tobgay handed over the money to its rightful owner yesterday. It belonged to a resident of Jigmecholing in Sarpang who had gone to Gelephu town to buy groceries for his annual ritual. འཆར་སྲིད་ལུ་ཧབ་ཆུ་ཅིག་ཐོན་ནས་ལགས། ཏེ་ཨ་ནི་བེག་ཅིག I was sitting here and I overheard my friends talking about a passenger who had forgotten a bag in a taxi. We also have a WhatsApp group and the taxi ཚོགས་པ was also sharing about it. So I told my friends that there's a bag in my car, but I had not touched it. Then I called the ཚོགས་པ, who told me that there was about 180,000 ngultrum in the lost bag. He told me to take along some friends and check the bag. So a group of us opened the bag and found that there was money in it. ད་ང་ནཱ་ལུ་ཆ་འདི་ཁོང་ཅིག་ཆ་རོགས་དག་པ་ཅིག་སླབ། ད་ཆ་རོགས་ཀྱིས་ཨ་ནཱ་བལྟཝ་ད་ཏུ་རེ་འདུག། In Samdrup Jongkhar, farmers of Shokshi Chiwog rely primarily on livestock rearing. They produce over 300 liters of milk daily. In addition to raising cattle, they cultivate cash crops and vegetables. However, the lack of proper road connectivity has made transporting their harvest to the market a challenge. Shokshi Chiwog is divided into two areas. The settlement is located in the upper part, while agricultural land and livestock housing are located in the lower region, locally known as Mengmeng. Currently, road connectivity has reached only up to the settlement area. Every day, villagers like Leki Chezom walk downhill to tend to their cattle, milk them, and feed them. She then carries 7 liters of milk on her back and walks uphill to the collection point located near the road. The journey takes her nearly an hour. Without a road, it is difficult. We have one milk group where I have to work to deliver milk at the milk group located at the road point. She said villagers prefer to cultivate crops and rear livestock because the land is fertile and has better fodder availability compared to their settlement area. Most own hybrid cows. However, without a road, they continue to face daily hardships. Whatever we cultivate, we have to carry it on our back till the road point. It is challenging. If we get a farm road, it will benefit us a lot. I have to come here daily to feed animals. Fodders are available here, so we rear cattle here. However, without a farm road, we have to struggle every day. After the establishment of milk group, many villagers started rearing cattle, but without a farm road, it is difficult. The Shokshi Chiwog supplies dairy products such as butter and cheese to Samdrup Jongkhar town and other districts. According to the Wangpo Gewog administration, budget constraints hindered the farm road construction so far. However, the Gewog administration has proposed 8 million ngultrum in the next financial year to construct more than 4 kilometers of farm road. Until the farm road is constructed, 60 households of Shokshi Chiwog will have to continue carrying their agricultural and livestock products on foot. For Kinley Wangchuk in Samdrup Jongkhar, this is Samten Dolkar, BBS News. Trongsa has elected its second female gup following the by-election held for Corfu Gewog yesterday. 32-year-old Kinza Cheri from Nabji Chiwog secured 244 out of 806 votes. Three other candidates contested for the post. The by-election was held after the former gup was sentenced for embezzling public funds by the Supreme Court last month. Now, the number of people caught driving under the influence of alcohol in the country witnessed a significant decrease last year compared to 2023. The latest statistics show that the number of cases has fallen by almost 30% during the period. Authorities say this can be attributed to a combination of heightened public awareness and inspections. The introduction of the auto demerit point system for major traffic offences is expected to further drive the numbers down. According to official records maintained with the Bhutan Construction and Transport Authority, almost 3,000 cases of driving under the influence of alcohol were recorded last year. The figure dropped by over 1,200 cases from around 4,200 in 2023. Thimphu region dominated the statistics with over 1,100 cases registered last year. This represents a sharp decline from 2023, when the region recorded nearly 3,300 cases. ང་བཅས་གླ་འཁོར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་འཁོད་ནང་ལུ་ When people drive under the influence of alcohol, especially taxi drivers like us, we not only put our own lives at risk, but also endanger innocent passengers. Additionally, we may also damage our vehicles and public infrastructure. ཏི་རུ་མ་ཧེ་ཟེབ་སྤྲོད་ཉོ་ཉོ་མི་མོ་ལགས། ཏེ་དེ་མེདཔ་བཏང་། According to the BCTA, to curb the growing concern of such cases, the authority, in collaboration with the police, conducted various road safety awareness and sensitization campaigns last year. The areas covered include Thimphu, Punakha, Gelephu, Wangdue Phodrang, Panbang and Pemagatshel, targeting both ordinary and professional drivers. The authority aims to conduct campaigns in Paro in the coming months. Additionally, the authority said it conducts random inspections where penalties are imposed on people found guilty of drink driving. ཆང་འཐུང་སྟེ་གི་སྦེ་ཏེ་ད་རླུང་འཁོར་ཐུག་སྐྱོན་མར་ཕབ་འགྱོ་མི་འདི་ཏེ་ I believe the decrease in cases of drink driving is a positive sign. This may be due to the strict rules and penalties imposed by the authority. I hope that such cases will continue to decline in the future. ད་ད་རེས་ཚུན་ཚོད་ཐོན་མི་འདི་ཧེང་སྐལ་ར་མར་ཕབ་འགྱོ་སོང་ཟེར་མནོཝ་མས་ལགས། It is very risky for everyone when people drink and drive. I request everyone to be responsible and mindful when driving. BCTA officials said that with the start of the auto demerit point system since last month, they hope that it would further reduce the number of drink driving cases in the country. This system aims to ensure fairness and consistency in the application of penalties by eliminating human bias. It is designed to enhance road safety and promote accountability among drivers. Under this system, first-time offenders receive a monetary fine of ngultrum 1,750 and one demerit point on their driving license. A second offence results in penalties and an additional demerit point. For a third violation, offenders face a monetary penalty and their driving licenses will be suspended for 6 months. If caught for the fourth time, in addition to the penalties, the driving licenses of offenders will be cancelled. Once cancelled, affected individuals have to apply for a reinstatement process to have any chance of obtaining a driving license again. For Kinley Bidha, Tashi Dekar for BBS News. A reminder of the headlines. Recent studies find financial losses to farmers from human-wildlife conflicts on the rise. UN report says women underrepresented in leadership roles in Bhutan. And drink driving cases decrease according to Bhutan Construction and Transport Authority. In the weather forecast from the NCHM, tomorrow will be partly to mostly cloudy across the country. The weather on Friday and Saturday is likely to be mostly cloudy across the country with light rain or snowfall towards the evening and night hours over high altitude areas and passes and a few places in the northern, western and central parts of the country. Gusty winds are likely over the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations, as non-compliance will result in appropriate enforcement actions. Attention Educare Skill App users, we have an important update for you. To continue receiving DCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dicki to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dicki, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like, in any small way, to play a role, to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yes, I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organization with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are going to say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail, in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Drugyel Jab village under Tsengtho Gewog, Paro Dzongkhag. The ASF outbreak affecting one household with nine pigs was confirmed through RT-PCR test on 24th of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry, CSI, for fund support with the following terms. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. The shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the open window 10 DHI Business Acceleration Fund opens on 10th of February 2025 and closes on 10th of March 2025 at 5 p.m. Applicants are required to apply through DHI BizApp portal, bizapp.dhi.bt, and for further information, please visit dhi.bt or DHI BizApp Facebook page or email at dhibizapp@dhi.bt. With the reference to Gyalrap Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 284 or 325 116 or 325 118 or 322 694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. The Dzongkhag administration in Punakha has initiated 280 meter of road widening works from the Dzong viewpoint to Punakha Central School. In this context, the Dzongkhag has arranged the following timing for commuters. The work will start at 9 a.m. and it will be open to traffic after every 20 minutes. The lunch breaks is from 1 p.m. to 2 p.m. and the work again starts from 2 p.m. The traffic will be open again after 20 minutes. Evening and night, 6 p.m. to 12 midnight. The traffic will open at the top of every hour if required. Please note that the road will open during emergencies as and when required. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.